འགྲོ་བའི་རེ་བ་སྐོང་མཛད་དཔག་བསམ་ཤིང་། རྟག་ཏུ་ཆོས་སྒྲ་སྒྲོག་བྱེད་རྔ་ཆེན་པོ། སྒྲ་དབྱངས་ཡོན་ཏན་ཀུན་གྱི་རིན་ཆེན་གཏེར། དཔལ་ལྡན་ངག་དབང་ནོར་བུ་དེར་ཕྱག་འཚལ་ཟེར། ད་ནཱ་ལས་མར་ཏེ་འཕྲོ་མཐུད་ལགས། ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་འཕྲོ་མཐུད། ཏེ་ད་ལྟོ་ང་བཅས་ར་བདག་ཅག་གི་སྟོན་པ་མཉམ་མེད་བཀའ་དྲིན་ཅན་ཏེ་ཤཱཀྱ་ཐུབ་པ་གཞོན་ནུ་དོན་ཀུན་གྲུབ་པ་གི་ཏེ་མཛད་པ་12་རིམ་པ་བཞིན་དུ་ཏེ་བཤད་པའི་གི་ནང་ལས་ད་ལྟོ་སྐུ་བལྟམས་པའི་གི་མཛད་པ་ནང་ཨིན་ལགས། ད་ཁ་ཙ་གི་འཕྲོ་མཐུད་ནང་ལུ་ད་ཀུན་མཁྱེན་གྱི་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། ལྟས་མཁན་རྣམས་ཀྱིས་ཁྱིམ་ན་གནས་ན་མཐའ་བཞི་ལས་རྣམ་པར་རྒྱལ་བའི་འཁོར་ལོས་སྒྱུར་བ་དང་། ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ན་སངས་རྒྱས་སུ་འགྱུར་བར་ལུང་བསྟན་ཏོ་ཟེར་མས་པ། ད་ཨ་ནི་འབདཝ་ད་ལུ་ད་ང་བཅས་ར་ཏེ་ད་རེས་ནངས་པ་ང་བཅས་ར་སྐྱེས་རྩིས་ལྟཝ་ཟེར་ལྟ་ནི་ཡོདཔ་སྨོ། ཨ་ནི་ལྟ་དོ་བཟུམ་སྦེ་ར་ཏེ་ད་བདག་ཅག་གི་སྟོན་པ་སྐུ་འཁྲུངས་ཚར་ཞིནམ་ལས་དེ་ལས་ད་ཨ་ནི་ལྟས་མཁན་བྲམ་ཟེ་རིག་བྱེད་མཁན་འདི་ཚུ་གིས་བལྟ་དགོ་པས་ལགས། ད་ཨ་ནི་འདི་ཚུ་ལུ་བལྟ་བཅུགཔ་ད་ལུ་ད་ཁོ་གི་མཚན་ལྟས་འདི་ཚུ་ག་དེ་སྦེ་འདུག་ག་ཟེར་ཏེ་བལྟ་བཅུགཔ་ད་ལུ་དེ་ལས་ཏེ་ཁོང་ཨ་ནི་ཁོ་གི་འཁྲུངས་རྩིས་བལྟ་མི་འདི་ཚུ་གིས་ད་ག་དེམ་ཅིག་སྦེ་ཁོ་ཁྱིམ་ནང་བཞུགས་ཏེ་རྒྱལ་སྲིད་འཛིན་ཏེ་བཞུགས་པ་ཅིན་དེ་ལས་མཐའ་བཞི་ལས་རྣམ་པར་རྒྱལ་བའི་འཁོར་ལོས་སྒྱུར་བའི་རྒྱལཔོ་ད་སྟོབས་ཀྱི་འཁོར་ལོས་སྒྱུར་བའི་རྒྱལ་པོ་ཟེར་མི་འདི་ཨིན་ལགས། འཁོར་ལོས་སྒྱུར་བའི་རྒྱལ་པོ་ལྔ་པ་འདི་མས་པ། ད་ཨ་ནི་མཐོང་འོང་ཟེར། ག་དེམ་ཅིག་སྦེ་ཁྱིམ་སྤངས་ཏེ་གི་སྦེ་ཏེ་རབ་ཏུ་བྱུང་སྟེ་གི་སྦེ་བྱོནམ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ནི་ཨིན་མས་ཟེར། ད་ཨ་ནི་སྦེ་ལུང་བསྟན་ཡི་ཟེར་མས་པ། ད་ཨ་ནི་ལུང་བསྟན་མི་སྐབས་ལུ་ཏེ་རྒྱལ་པོ་ཟས་གཙང་གིས་ད་ངེ་གི་བུ་འདི་ཏེ་རྒྱལ་སྲིད་འཛིན་ནི་གི་ཆེད་དུ་ལུ་སྐྱེ་སྐྱེཝ་ཨིན་ཟེར། ཏེ་ད་ཁོ་སངས་རྒྱས་ནི་གི་དོན་དག་ལུ་མེན་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ད་ཨ་ནི་གི་སྐབས་འདི་ལུ་ཏེ་ག་ཅི་ལོ་རི་བོ་ཀུན་འཛིན་ཟེར། ཏེ་ད་ཕར་ད་ཤཱཀྱ་གི་ཡུལ་ལས་ཕར་བསྡད་དེ་གི་སྦེ་རི་བོ་ཀུན་འཛིན་ཟེར་མི་གི་ཏེ་ད་གནམ་མེད་ས་མེད་ཐག་རིང་ས་ཨིན་མས་ལགས། ད་ཨ་ནཱ་ལུ་བྱག་ཕུག་ཅིག་ནང་ལུ་དྲང་སྲོང་ནག་པོ་ཟེར་སླབ་མས། ཉོན་མོངས་མེད་པ་ཟེར། ད་ཨ་ནེམ་ཅིག་ཏེ་ཡོདཔ་ཨིན་ཟེར་མས། ཏེ་ཨ་ནི་དྲང་སྲོང་ནག་པོ་ཟེར་མི་འདི་གི་སློབ་མ་ད་རུང་འབད་རུང་ཏེ་ཁོ་རའི་གི་འཚོ་བ་ཨིན། ཁོ་རའི་གི་སློབ་མ་ཡང་ཨིན་མི་གི་དེ་ལས་མེས་སྦྱིན་ཟེར་མི་ཅིག་ཡོད་ཟེར་མས་པ། ད་ཨ་ནི་འདི་ཏེ་དྲང་སྲོང་འདི་གིས་མངོན་ཤེས་མཁྱེན་ཏེ་ཏེ་སྟོན་པ་ཏེ་ཤཱཀྱ་ཐུབ་པ་འཁྲུངས་མི་ག་ལུ་ཏེ་ཁོ་ཨིན་ཅི་མིན་ཅི་ཚར་ཅིག་མཇལ་དགོ་ཟེར། ཏེ་ཕར་ལས་ཚུར་ཏེ་གནམ་མེད་ས་མེད་ཐག་རིང་ས་ཨིན་དོ་མས་ལགས། ཏེ་རྫུ་འཕྲུལ་གྱིས་སྦེ་དེ་ལས་ཏེ་ཁོ་རའི་གི་འཚོ་བ་འདི་དང་དྲང་སྲོང་ནག་པོ་གཉིས་འདི་ཏེ་ནམ་མཁའ་ལས་ཚུར་འཕུར་བྱོན། ཏེ་ནམ་མཁའ་ལས་ཚུར་འཕུར་བྱོནམ་ད་ལུ་དེ་ལས་ཏེ་ཚུར་ག་ཅི་ལོ་དྲང་སྲོང་སེར་སྐྱ་གི་རྩ་བར་ལྷོད་པའི་སྒང་ལས་ཏེ་ཁོ་གི་རྫུ་འཕྲུལ་འདི་ཚུ་ཡང་མར་ཉམས། ཏེ་སྟོན་པ་ཤཱཀྱ་ཐུབ་པའི་གི་གཟི་བརྗིད་ཀྱིས་བཟོད་མ་ཚུགས་པར་དེ་ལས་ཏེ་མར་ས་ཁར་ཕོག་སྟེ་ཞབས་ཐང་སྦེ་ད་ཨ་ནི་སྦེ་བྱོན་ཡི་ཟེར་མས་པ་ལགས། ད་ཨ་ནི་སྦེ་ཏེ་ཚུར་བྱོནམ་ད་ལུ་དེ་ལས་ཏེ་ཨ་ནཱ་ལུ་ཏེ་དྲང་སྲོང་ནག་པོ་དང་ཏེ་ཁོ་རའི་གི་ཚ་བོ་མེས་སྦྱིན་འདི་གིས་ཏེ་བདག་ཅག་གི་སྟོན་པ་ད་དྲང་སྲོང་སེར་སྐྱ་ལུ་མས། ད་ལུམ་བི་ནིའི་ཚལ་ལུ་སྦེ་བཞུགས་ཡི་ལགས། ད་ལྟོ་ད་ཨ་ནཱ་ལུ་དེ་ལས་ཏེ་གཞོན་ནུ་འདི་ཏེ་དེ་ལས་མཇལཝ་ཅིག་དེ་ལས་ཏེ་གནམ་མེད་ས་མེད་ཀྱི་ཏེ་དད་པ་སྐྱེས། དགའ་བ་དཔག་ཏུ་མེད་པ་སྐྱེས་ཏེ་ཏེ་དྲང་སྲོང་འདི་གིས་ཏེ་རྒྱལ་པོ་ཟས་གཙང་ལུ་དྲིས་དྲིསཝ་མས། ཏེ་ཁྱོད་ཀྱི་སྲས་འདི་ད་གཞན་དང་མ་འདྲཝ་ད་འཇིག་རྟེན་ན་དཀོན་པའི་གི་ནོར་བུ་ཅིག་ཏེ་དེ་སྦེ་འཁྲུངས་ད་ནུག། ཏེ་ད་ཏེ་མཚན་མཁན་འདི་ཚུ་གིས་དེ་ལས་ག་དེ་སྦེ་སླབ་སྟེ་གོ་ཟེར། ད་ཨ་ནི་འཁྲུངས་རྩིས་བལྟ་མི་འདི་ཚུ་གིས་ཏེ་ཁོ་གི་སྐྱེས་རབས་འདི་ཚུ་ག་དེ་སྦེ་འདུག་ཟེརཝ་ད་ལུ་ཏེ་རྒྱལ་པོ་ཟས་གཙང་གིས་ཏེ་དྲང་སྲོང་ལུ་ཞུ་ཞུཝ་མས་ལགས། ད་ངེའི་བུ་འདི་ཏེ་ད་ཁྱིམ་ནང་ཏེ་རྒྱལ་སྲིད་འཛིན་ཏེ་སྡོད་པ་ཅིན་ཏེ་འཁོར་ལོས་སྒྱུར་བའི་རྒྱལཔོ། ཏེ་ག་དེམ་ཅིག་སྦེ་ཁྱིམ་སྤངས་ཏེ་གི་སྦེ་རབ་ཏུ་བྱུང་སྟེ་བྱོན་པ་ཅིན་དེ་ལས་སངས་རྒྱས་ནི་གི་ལུང་བསྟན་ཏེ་ཟེརཝ་ད་ལུ་ཏེ་དྲང་སྲོང་འདི་གིས་ཞུ་ཡི་ཟེར་མས་ལགས། ཏེ་ཨའོ་ཏེ་ད་རྒྱལཔོ་ཁྱོད་ར་ནཱ་དེ་སྦེ་ཐུགས་རྗེ་བཞེས་ཤིག་ཟེར། ཏེ་ད་འཁོར་ལོས་སྒྱུར་བའི་རྒྱལ་པོ་འོང་ནི་ཟེར་མི་འདི་མི་བདེན་ཟེར། ག་ཅི་སྨོ་ཟེར་བ་ཅིན་རྩོད་པའི་གི་དུས་ད་རེས་ནངས་པ་རྩོད་དུས་སྙིགས་མ་ལྔ་བདོ་གི་དུས་ནང་ལུ་འཁོར་ལོས་སྒྱུར་བའི་རྒྱལ་པོ་མི་བྱོན་ཟེར། འཁོར་ལོས་སྒྱུར་བའི་རྒྱལ་པོ་ཟེར་མི་འདི་ཡར་ལས་ཕར་ཏེ་ང་བཅས་ར་རྫོགས་ལྡན་གྱི་སྐབས་སུ་འབད་བ་ཅིན་གསེར་གྱི་འཁོར་ལོས་སྒྱུར་བའི་རྒྱལ་པོ། གསུམ་ལྡན་གྱི་སྐབས་སུ་འབད་བ་ཅིན་དེ་ལས་དངུལ་གྱི་འཁོར་ལོས་སྒྱུར་བའི་རྒྱལ་པོ། གཉིས་ལྡན་གྱི་སྐབས་སུ་འབད་བ་ཅིན་དེ་ལས་ཟངས་ཀྱི་འཁོར་ལོས་སྒྱུར་བའི་རྒྱལ་པོ། གཅིག་ལྡན་གྱི་སྐབས་སུ་འབད་བ་ཅིན་ཏེ་ལྕགས་ཀྱི་འཁོར་ལོས་སྒྱུར་བའི་རྒྱལ་པོ་ཟེར་ཨ་ནི་སྦེ་བྱོན་ནི་ཡོདཔ་ལགས། རིམ་པ་དུས་དང་འཁྲིལ་ཏེ་གི་སྦེ། ཏེ་ད་རེས་ང་བཅས་ར་ཏེ་དུས་ངན་སྙིགས་མ་ལྔ་བདོ་ཚེ་ལོ་100པའི་གི་སྐབས་འདི་ལུ་ཏེ་ད་ག་ཅི་ལོ་འཁོར་ལོས་སྒྱུར་བའི་རྒྱལ་པོ་ཟེར་མི་འདི་མི་བྱོན་ཟེར། ཏེ་ད་ཁོ་ག་ཅི་འབད་འོང་ཟེར་བ་ཅིན་ད་ཁོ་སངས་རྒྱས་འོང་ཟེར། ཏེ་ད་ཁོ་བསོད་ནམས་དང་ཡེ་ཤེས་ཀྱི་ཚོགས་དཔག་ཏུ་མེད་པ་བསགས་བསགས་པའི་གི་ཏེ་སྐྱེས་མཆོག་བླ་ན་མེད་པ་ཅིག་ཨིན་ཟེར། ད་ཨ་ནི་འབད་ནི་འདི་གིས་ད་ཁོ་སྐུ་ཚེ་འདི་ནང་ལུ་ཏེ་ད་ཉེས་པའི་གི་དགྲ་ཐམས་ཅད་ལས་རྣམ་པར་རྒྱལ་ཏེ་གི་སྦེ་སངས་རྒྱས་འོང་ཟེར། ཏེ་དྲང་སྲོང་འདི་གིས་ཨ་ནི་སྦེ་ཏེ་ཞུཝ་ད་ལུ་དེ་ལས་ཏེ་རྒྱལ་པོ་ཡང་ཨ་ཙི་ཙི་ཏེ་ཐུགས་མ་མཉེས་པའི་གི་ལོ་རྒྱུས་སྦེ་ཡོད་ལགས། ད་ཨ་ནི་འདི་ཚུ་ང་བཅས་ར་ན་ཧིང་གཞེས་ནིང་རུང་མར་རྒྱ་གར་གྱི་བཟོ་བཟོ་གི་སངས་རྒྱས་ཀྱི་མཛད་པ་12ཀྱི་དེམ་ཅིག་འདུག་པ་སྨོ། ད་ཨ་ནི་འདི་ཚུ་ནང་ལུ་བལྟཝ་ད་ལུ་ང་བཅས་ཀྱི་མཛད་པ་12ནང་ལས་བཤད་མི་འདི་དང་ཁོང་གི་ནང་ཨ་ཙི་ཙི་ ཏེ་མ་འདྲཝ་མ་འདྲཝ་སྦེ་འདུག་ལགས། ཨིན་རུང་ཧ་ལམ་ཧ་ལམ་ཏེ་ག་ཡ་ར་མཐུན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དྲང་སྲོང་འདི་གིས་ད་ཁོ་སངས་རྒྱས་འོང་ཟེར་ཏེ་ལུང་བསྟན་སྦེ་སྦེ། དེ་ལས་ཏེ་དྲང་སྲོང་གི་མངོན་ཤེས་ཀྱིས་ཏེ་ཨ་ནི་སྦེ་མངོན་ཤེས་ད་མངོན་ཤེས་མངའ་བའི་དྲང་སྲོང་ཨིན་མས་ཁོ། དྲང་སྲོང་ཉོན་མོངས་མེད་པ་འདི་ལགས། ནག་པོ་པ་འདི། དེ་ལས་ད་ཨ་ནི་གིས་ཏེ་ཝའི་ད་ཁོ་གི་མངོན་ཤེས་ཀྱིས་གཟིགས་པའི་སྒང་ལས་ཏེ་བདག་ཅག་གི་སྟོན་པ་འདི་ཏེ་ལོ་དྲུག་དཀའ་བ་སྤྱད་པའི་གི་མཐའ་མ་ལུ་སངས་རྒྱས། སངས་རྒྱས་ཞིནམ་ལས་སྦེ་ཆོས་ཀྱི་འཁོར་ལོ་མ་བསྐོར་གྱི་ཧེ་མ་ལས་ཏེ་དྲང་སྲོང་ཁོ་ར་ཤི་འགྱོ་ཡི་ཟེར། ཚེ་གི་མཐའ་རྫོགས་ཏེ་ད་ཁོ་ཆོས་ཀྱི་འཁོར་ལོ་བསྐོར་ས་ལུ་ཁོ་ལྷོད་མི་ཚུགས་པས། ཏེ་ཁོ་ལས་ཆོས་ཀྱི་བདུད་རྩི་མི་ཐོབ་ནི་མས་ཟེར། ཏེ་དྲང་སྲོང་འདི་སེམས་ཤི་སྟེ་གི་སྦེ་ཏེ་མིག་ཏོ་ནང་ལས་མར་སྤྱན་ཆབ་ཤོར་ཤོརཝ་མས་ལགས། སྤྱན་ལས་སྤྱན་ཆབ་ཤོར་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་རྒྱལ་པོ་གིས་ཏེ་དྲང་སྲོང་བཤུམ་ས་གཟིགས་ཏེ་གི་སྦེ་ཏེ་རྒྱལཔོ་ཨ་ཙི་ཙི་ཐུགས་རྣམ་རྟོག་ཟ། ཝའི་ཁོ་ར་ངེའི་བུ་འདི་ལུ་སྟབས་མ་བདེཝ་ཅིག་འོང་ནི་འབདཝ་མེན་ན་སྨོ། ད་རེས་དྲང་སྲོང་འདི་བཤུམ་དོ་ཟེར་ཏེ་དྲང་སྲོང་ལུ་ཞུ་ཞུཝ་མས། ཝའི་ཏེ་ད་རེས་དྲང་སྲོང་འདི་གནམ་མེད་ས་མེད་ཀྱི་སྤྱན་ཆབ་ཤོར། ད་ཨ་ནི་སྦེ་གི་ཏེ་ད་བཤུམ་འདི་ཨ་ནི་སྦེ་ཨིན་མས། ད་ངེ་གི་སྲས་འདི་ལུ་སྟབས་བདེཝ་མ་བདེཝ་རེ་ཏེ་དེ་སྦེ་གཟིགས་གཟིགསཔ་མེན་ན་ཟེར། ཏེ་རྒྱལཔོ་གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་ཏེ་དྲིཝ་ད་ལུ་ཏེ་དྲང་སྲོང་གིས་གསུངམ་མས་གསུངམ་མས། མེན་མེན་མེན། ད་ཁྱོད་ཀྱི་བུ་འདི་ལུ་ཏེ་ཁྱོད་ཀྱི་བུ་འདི་ཏེ་ད་ང་བཅས་སྐུ་སྐྱེ་འཆི་འགྲོ་གི་ཐམས་ཅད་དང་བྲལ་བ་མས། ཁོ་ར་ངོ་མ་འབད་བ་ཅིན་ད་ཁོ་གི་སྐུ་ལུ་ཏེ་རྡོ་རྗེ་གི་སེརཝ་ཡར་ལས་མར་ནམ་མཁའ་ལས་མར་ཏེ་རྡོ་རྗེ་གི་སེརཝ་ཆརཔ་བབས་ཏེ་འོང་སྟེ་འབད་ས་ཅིག་རུང་ཁྱོད་ཀྱི་བུ་འདི་གི་སྐུ་ལུ་གནོད་མི་ཚུགས་ཟེར། དེ་བ་ང་མིག་ཆུ་ཐོན་མི་འདི་ང་ར་བལྟ་སྟེ་གི་ཏེ་སེམས་འཁྲུལ་ཏེ་གི་སྦེ་མིག་ཆུ་ཐོན་མི་ཨིན་ཟེར། ག་ཅི་ལས་བརྟེན་ཏེ་ཐོནམ་སྨོ་ཟེར་བ་ཅིན། མི་དབང་བདག་གི་རྒུད་པ་མཐོང་ནས་ནི། གང་ཞིག་ཞི་བ་མི་ཐོབ་བདག་ངུ་མོད། ཆོས་ཀྱི་མཛོད་མཆོག་འདི་དང་ཕྲད་ནས་ནི། དོན་མ་ཐོབ་པར་བདག་ནི་འཆི་བར་འགྱུར་ཟེར། ད་ང་ར་བལྟ་སེམས་འཁྲུལ་ཏེ་འོང་ཡི་ཟེར། འཇིག་རྟེན་ནང་ལུ་ཏེ་དཀོན་པ་དཀའ་བ་ཏེ་རྫོགས་པའི་སངས་རྒྱས་འཇིག་རྟེན་ནང་ལུ་བྱོན། ཏེ་ཆོས་ཀྱི་འཁོར་ལོ་ནཱ་ཐེ་བསྐོར་རནམ་ད་ལུ་ཏེ་ངེའི་ཚེ་འདི་གིས་མི་ཐུབ་པས་ཟེར། ཏེ་ཁོ་ཆོས་ཀྱི་འཁོར་ལོ་བསྐོར་བའི་སྒང་ལས་ཏེ་ང་མི་སྡོད་ནི་མས། ཁོ་ལས་དམ་པའི་ཆོས་ཀྱི་བདུད་རྩི་གི་ཟབ་མོ་འདི་དེ་ལས་ཏེ་ང་གིས་ཐོབ་མི་ཚུགས་ནི་མས་ཟེར། ཏེ་ང་ར་བལྟ་སྟེ་གི་སྦེ་ཏེ་སེམས་འཁྲུལ་ཏེ་གི་སྦེ་ཏེ་ད་ངུཝ་ཨིན་ཟེར། ཏེ་རྒྱལ་པོ་ཟས་གཙང་ལུ་དེ་སྦེ་ཞུ་ནུག་པ་ལགས་ཁོ་གིས། ད་ཨ་ནི་སྦེ་ཞིནམ་ལས་ཏེ་དྲང་སྲོང་ཉོན་མོངས་མེད་པ་དང་ཁོ་རའི་གི་ཚའོ་ད་གཉིསཔོ་འདི་ཏེ་དྲང་སྲོང་ཉོན་མོངས་མེད་པ་གིས་ཏེ་ད་དེ་ལས་ཁོ་རའི་གི་ཚའོ་འདི་ལུ་ད་ཁྱོད་ནཱ་སྡོད་ཟེར། ང་དང་གཅིག་ཁར་མ་འགྱོ་ཟེར། ད་ང་ལོག་སྟེ་ར་ཏེ་ང་ར་ཕར་ང་རའི་གི་གནས་ནང་ལུ་ལོག་འགྱོ་ནི་ཨིན། དེ་འབདཝ་ད་ལུ་ད་ང་ཚེ་གིས་མི་ཐུབ་པས་ཟེར། ད་ཁྱོད་ཀྱིས་ནཱ་སྡོད་ཞིན་ན་ཏེ་ད་ནམ་ཅིག་གི་ཚེ་ཏེ་ད་གཞོན་ནུ་དོན་ཀུན་གྲུབ་པ་འདི་ཏེ་དཀའ་བ་སྤྱད་སངས་རྒྱས་ཚར་བའི་མཐའ་མ་ལུ་ཆོས་ཀྱི་འཁོར་ལོ་བསྐོར་འོང་ཟེར། ཨ་ནི་ཆོས་ཀྱི་འཁོར་ལོ་བསྐོར་བའི་གི་དུས་ལུ་བབ་ད་ལུ་ཏེ་ཁྱོད་ཀྱིས་ཨིན་ཅི་མིན་ཅི་དེ་ལས་ཏེ་ཁོ་ལས་ཆོས་ཐོབ་པར་འབད་ཟེར། ཏེ་དྲང་སྲོང་ཁོ་རའི་གི་ཚའོ་མི་འཇིགས་འདི་ལུ་བཀའ་ཨ་ནི་སྦེ་གནང་བཞག་སྦེ་སྦེ་ཏེ་དྲང་སྲོང་འདི་ལོག་སྟེ་ཁོ་རའི་གི་གནས་ནང་ལུ་འཕུར་བྱོན་སོང་ནུག་ལགས་རྫུ་འཕྲུལ་གྱིས་སྦེ། ད་ཨ་ནི་སྦེ་བྱོན་སྦེ་ཞིནམ་ལས་ཏེ་ཁོ་རའི་གི་ཚའོ་མི་འཇིགས་འདི་ཏེ་ཨ་ནི་ལས་སྦེ་ཁོ་རའི་གི་བླ་མ་ཨིན་མས་ཨ་ཞང་ཨིན་མས་པ། ཏེ་ཨ་ནི་དྲང་སྲོང་གི་བཀའ་དང་འཁྲིལ་ཏེ་གིས་ཏེ་ཡུལ་ཝཱ་ར་ཎ་སི་ལུ་འགྱོ་སྡོད་པས་ཟེར་མས། ཝཱ་ར་ཎ་སི་ལུ་སྡོད་སྦེ་སྦེ་ཏེ་ལོག་ཤུལ་ཤུལ་དེ་ལས་བདག་ཅག་གི་སྟོན་པ་ལོ་དྲུག་དཀའ་བ་སྤྱད་རྡོ་རྗེ་གདན་ལུ་སངས་རྒྱས། དེ་ལས་ཕར་ཝཱ་ར་ཎ་སི་ཆོས་ཀྱི་འཁོར་ལོ་བསྐོར་སྦེ་ཞིནམ་ལས་ད་ཨ་ནཱ་ལས་ཏེ་བདག་ཅག་གི་སྟོན་པའི་གི་འཁོར་དུ་གཏོགས་ཏེ་གིས་སྦེ་ཁོ་ཡང་རབ་ཏུ་བྱུང་སྟེ་གིས་སྦེ་ཏེ་ང་བཅས་ར་མཐའ་འཁོབ་འདུལ་བའི་མཆོག་ཏུ་གྱུར་པ་འཕགས་པ་ཀ་ཏྱ་ཡ་ན་ཟེར་མི་འདི་ཨ་ནི་དྲང་སྲོང་མི་འཇིགས་ཀྱི་ཚའོ་འདི་ཨིན་ཟེར་མས་པ་ལགས། ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ལྟོ་ལྟས་མཁན་རྣམས་ཀྱིས་ཁྱིམ་ན་གནས་ན་མཐའ་བཞི་ལས་རྣམ་པར་རྒྱལ་བའི་འཁོར་ལོས་སྒྱུར་བ་དང་། ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བ་ཅིན་ཏེ་སངས་རྒྱས་སུ་འགྱུར་བར་ལུང་བསྟན་བསྟནམ་ཨིན་ཟེར་མས་པ་སྨོ་ཤིག་ལགས། ད་དེ་ལས་ཞག་བདུན་ནས་ཡུམ་ཚེ་ཡི་དུས་བྱས་ཟེར། ཏེ་བདག་ཅག་གི་སྟོན་པ་སྐུ་འཁྲུངས་ཞིནམ་ལས་ཏེ་ཡུམ་ཞག་བདུན་ལས་ཏེ་ཡུམ་སྒྱུ་མ་ལྷ་མཛེས་འདི་ཏེ་སྐུ་མྱ་ངན་ལས་འདས་ཏེ་གིས་སྦེ་ཡར་ལྷ་ཡུལ་སུམ་ཅུ་རྩ་གསུམ་ལུ་སྐྱེས་ད་ཡི་ལགས། ཏེ་ལྷ་ཡུལ་སུམ་ཅུ་རྩ་གསུམ་ལུ་ཏེ་སྐྱེས་ད་ཞིནམ་ལས་ད་དེ་ལས་ཏེ་ག་དེ་སྦེ་འབད་དགོ་པས་ཟེར་བ་ཅིན་ད་རྒྱལ་པོའི་གི་སྲས་དེ་ཏེ་ང་བཅས་ར་བལྟ་མི་ཏེ་མར་ལས་ཡར་རིམ་པ་བཞིན་དུ་སྦེ་དགོ་པས་པ་ཏེ། ད་ཨ་ནི་སྦེ་དགོཔ་ད་ལུ་ད་ག་དྲག་ག་ཟེར་ད་ཁོ་གི་མ་མ་ཟེར། ད་ཁོ་གི་མ་མ་འདི་ཚུ་ཏེ་བསྟེན་དགོཔ་ད་ལུ་དེ་ལས་ཏེ་ད་དེ་ནང་ལུ་ཏེ་ཁོང་གིས་བསྟུན་གྲོས་རྐྱབ། ཏེ་ད་བསྟུན་གྲོས་རྐྱབ་ད་ལུ་ཏེ་ད་དེ་ནང་ལུ་ཏེ་སེར་སྐྱ་གི་གྲོང་ཁྱེར་ནང་ཡོད་པའི་གི་ཏེ་ང་བཅས་ར་ཤཱཀྱ་མི་རྒན་ཤོས་འདི་ཚུ་གཅིག་ཁར་འདུས་ཏེ་གིས་སྦེ་ཏེ་ད་གཞོན་ནུ་གི་ཡུམ་འདི་ད་སྐུ་མྱ་ངན་ལས་འདས་ཟེར་ཟེར། ད་གཞོན་ནུ་དོན་ཀུན་གྲུབ་པ་འདི་ཏེ་ཡར་གསོ་ནི་གི་དོན་དག་ལུ་ཏེ་ད་དེ་གནམ་མེད་ས་མེད་ཀྱི་ཁོ་རའི་གི་ཨའི་བཟུམ་སྦེ་ར་ཏེ་གཅེས་སྐྱོང་འབད་ཚུགས་མི་གི་ཏེ་མ་མ། ཏེ་ཨའི་ངོ་མ་མེན་མི་འདི་ལུ་མ་མ་ཟེར་སླབ་མས། ད་ཨ་ནི་ཅིག་ག་ཡོད་ག་ཟེར་ཏེ་བསྟུན་གྲོས་རྐྱབ་འབདཝ་ད་ལུ་ཏེ་སྤྲུལ་པའི་ལྷ་མོ་སྒྱུ་འཕྲུལ། སྤྲུལ་པའི་ལྷ་མོ་སྒྱུ་འཕྲུལ་གྱི་ང་བལྟ་བ་ཅིན་སྲིངམོ་ཨིན་མི་ཚུལ་ཅིག་ཡོད་ལགས། ཏེ་ག་ཅི་ལོ་ལྷ་མོ་སྒྱུ་མ་ལྷ་མཛེས་ཀྱི་སྲིངམོ་ཏེ་ཁོང་ར་ནང་འབད་བ་ཅིན་པྲ་ཛཱ་པ་ཏི་ཟེར་སླབ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ནང་འབད་བ་ཅིན་ཏེ་སྒྱུ་འཕྲུལ་མ་གསུངམ་མས། ད་ལྟོ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་ཡུམ་འདི་སྒྱུ་འཕྲུལ་ལྷ་མཛེས། དེ་ལས་ཨ་ནི་མོ་གི་ནུམོ་ ཏེ་དེ་རྒྱལ་པོ་ཟས་གཙང་གི་བཙུནམོ་ར་ཨིན་ལགས། ཏེ་མོ་གི་ནུམོ་ཨ་ནི་གཅུང་དགའ་བོ་གི་ཡུམ་འདི་མས་པ། ད་ཨ་ནི་ཏེ་ད་སྒྱུ་འཕྲུལ་མ་ཟེར་མི་འདི་ཏེ་འོ་ཏེ་དགུང་ལོ་43ལོན། ཏེ་ད་ཨ་ནི་ཡུམ་སྒྱུ་མ་ལྷ་མཛེས་ཀྱི་ནུམོ་ཨིན་པས། ད་ཨ་ནི་གིས་ཏེ་ད་སྲས་སྐྱེ་ནུས་པ་ཅིན་ཏེ་སྐྱེ་སྲིད་པ་ཅིན་ཏེ་མོ་རའི་གི་ཨའི་བཟུམ་སྦེ་ར་ཏེ་ག་ཅི་སྨོ་ཟེར་བ་ཅིན་ཨ་མ་ཨིན་མས་པ་ལགས། ད་ཨ་ནི་ཡུམ་སྒྱུ་མ་ལྷ་མཛེས་འདི་སྐུ་མྱ་ངན་ལས་མ་འདས་པའི་གི་ཧེ་མ་ལས་དེ་ལས་ཨ་ནི་ཁོ་རའི་མོ་རའི་གི་སྲིངམོ་ཏེ་པྲ་ཛཱ་པ་ཏི་འདི་ལུ་དམ་བཅའ་རྐྱབ་སྦེ་འདུག་པ། ཏེ་ད་ང་གིས་མི་སྡོད་པས་ཟེར། ད་ང་མ་སྡོད་དེ་འབད་དེ་འབད་ས་ཅིག་རུང་ད་ཁྱོད་ཀྱིས་ཏེ་ངེ་གི་བུ་འདི་ཏེ་ད་ཁྱོད་རའི་གི་བུ་དང་དབྱེ་བ་མེད་པར་ཏེ་ཁྱོད་ཀྱིས་གཅེས་སྐྱོང་འབད་དགོ་ཟེར་ཏེ་མོ་ལུ་ཁས་ལེན་འབད་བཅུག། ད་ཨ་ནི་སྒྱུ་འཕྲུལ་མ་གིས་དེ་ལས་ཏེ་མོ་རའི་གི་ཨ་ཞེམོ་འདི་གི་གདོང་ཁ་ལུ་ཏེ་ད་ཏེ་ཐུགས་ཚ་གྱང་ར་མ་བཞེས་ཟེར། ང་རའི་གི་བུ་བ་ལྷག་སྦེ་འབད་འོང་ཟེརཝ་ད་ལུ་ཏེ་སྤྱིར་བཏང་གི་ཨ་ནི་གཅུང་དགའ་བོ་འདི་ཡུལ་ཚུན་ཚོད་ནང་འཁོད་ལུ་ཏེ་ད་མོ་རའི་གི་བུ་ཨིན་ཟེར་མ་སླབ་པས་ཏེ། ཏེ་མོ་གསང་སྟེ་བཞག། ག་ཅི་སྨོ་ཟེར་བ་ཅིན་གཅུང་དགའ་བོ་མོ་གི་བུ་ཨིན་ཟེར་འབད་ད་པ་ཅིན་དེ་ལས་གཞོན་ནུ་དོན་ཀུན་གྲུབ་པ་གི་ཐུགས་ལུ་ཨ་ད་མོ་མོ་རའི་གི་བུ་ཡོད། ད་ང་ལུ་འདི་དེ་བཟུམ་ཅིག་གི་གཅེས་སྐྱོང་མི་འོང་ཟེར་གྱི་ཏེ་རྒྱལ་པོའི་གི་སྲས་ཀྱི་ཐུགས་ལུ་ཏེ་དོགས་པ་འོང་ཟེར། ཏེ་མོ་ར་གིས་ཨ་ནི་སྦེ་འབད་ཏེ་མོ་རའི་གི་སྲས་ངོ་མ་གཅུང་དགའ་བོ་མས་ལགས། བདག་ཅག་གི་སྟོན་པ་ཤཱཀྱ་ཐུབ་པ་གི་ནུ་གཅུང་ཨིན། ད་ཨ་ནི་འཁྲུངས་ད་འདི་འབད་དེ་འབད་ས་ཅིག་རུང་གསང་སྟེ་གི་སྦེ་ཏེ་མོ་ལུ་སྲས་མེདཔ་བཟུམ་སྦེ་ཏེ་ཨའི་གཞན་ལུ་བཅོལ་ཏེ་གི་སྦེ་ཏེ་ཨ་ནི་སྦེ་བཞག་སྟེ་ཡོད་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཡུམ་སྒྱུ་འཕྲུལ་མ་གིས་ཏེ་མོ་དེ་ཁར་ལུ་དགུང་ལོ་43ཨིན་མས་ལགས། ད་ཨ་ནི་གིས་སྦེ་དེ་ལས་ཏེ་ང་མོ་སྐྱེ་བ་ཅིན་དྲག་ནི་མས་ཟེར། ད་རུང་ཡུམ་སྒྱུ་མ་ལྷ་མཛེས་མོ་ར་ཏེ་སྐུ་མྱ་ངན་ལས་མ་འདས་པའི་ཧེ་མ་ལུ་ཡང་ད་ཁྱེད་ཀྱིས་ཏེ་ང་མེད་པའི་ཤུལ་ཤུལ་ལུ་ཨ་ལུ་འདི་ཏེ་བདག་འཛིན་འཐབ་མི་ཏེ་གཞན་ག་ཡང་འབད་མི་དགོ། ང་ར་དང་ཅོག་ར་འཐདཔ་སྦེ་ཏེ་ངེ་གི་སྲིངམོ་འདི་གིས་འབད་འོང་ཟེར། ད་ཨ་ནི་སྦེ་འབད། སྲིངམོ་མེན་པ་ཅིན་ང་བལྟ་བ་ཅིན་ད་སྤུན་ཆ་འདྲཝ་ཅིག་འོང་ནི་འདྲས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལོ་འདི་ཨ་ནི་སྒྱུ་འཕྲུལ་མ་ལས་ཏེ་ང་བཅས་ར་ཡུམ་སྒྱུ་མ་ལྷ་མཛེས་ལས་ཏེ་ལྷ་མོ་སྒྱུ་འཕྲུལ་མ་འདི་རྒས་པས་པ་ཏེ། ད་ཨ་ནི་འབདཝ་ད་ལུ་སྲིངམོ་མེན་མས། སྲིངམོ་མེན་མས། ང་གི་ག་ཅི་ལོ་མཛོ་མཛོ་མས་ལགས། ད་མོ་རའི་གི་ཨ་མ་བཟུམ་ཅིག་ཕོགཔ་བཟུམ་ཅིག་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ཨ་ནི་ད་ག་དེ་སྦེ་ཨིན་རུང་ད་ཨ་ནི་ཏེ་ལྷ་མོ་སྒྱུ་འཕྲུལ་མ་འདི་ཏེ་བདག་ཅག་གི་སྟོན་པའི་གི་མ་མ་སྦེ་ཏེ་གཙོ་བོ་འདི་མོ་སྨོ། ཏེ་མོ་གི་ཕྱག་ཞུ་མི་ལེ་ཤ་ཡོད་པ་ལགས། ཏེ་ང་བཅས་ཀྱི་བོད་སྐད་ནང་འབད་བ་ཅིན་སྐྱེ་དགུའི་བདག་མོ་ཟེར་སླབ་མས། གོ་ཏ་མི་ཟེར། ད་ཨ་ནི་མས། ད་ཨ་ནི་ཏེ་དེ་ལས་ཡུམ་དེ་ལས་ཏེ་རྒྱལ་པོའི་གི་སྲས་འདི་ཚུ་ཏེ་ང་བཅས་ར་མར་འཁྲུངས་མི་ག་ལས་ཏེ་ད་རུང་རྒྱ་གར་ནང་རྒྱལ་པོའི་གི་ལུགས་སྲོལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་ག་དེ་སྦེ་འདུག་ཟེར་བ་ཅིན་ཏེ་ཕ་མ་ལེན་ཏེ་གི་སྦེ་ཏེ་ལེན་མི་གི་སྡེ་ཚན་ཅིག་ཏེ་ར་ཨ་ལུ་ཕོ་མ་བཀལ་ཏེ་གི་སྦེ་ཌིའུ་ཊི་རྐྱབ་མི། དེ་ལས་ཨོམ་བྱིན་མི་གི་སྡེ་ཚན་ཅིག། རྩིདམ་རྩི་མི་གི་སྡེ་ཚན་ཅིག། དེ་ལས་ཆུ་བཤལ་རྐྱབ་ཨ་ནི་འབད་མི་སྡེ་ཚན་ཅིག་འབདཝ་ད་ལུ་ཏེ་མ་མ་32ཟེར་མི་འདི་བཀོ་དགོ་མི་འདི་ཨ་ནི་སྐྱེ་དགུའི་བདག་མོ་གི་ཕྱག་ཞུ་སྟེ་གི་སྦེ་ཏེ་ད་ང་བཅས་ར་ཏེ་བརྒྱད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 ་འདུག་པ། ཏེ་ད་པང་ནས་འཚོ་བ་ཟེར་ཕ་མ་བཀལ་ཏེ་ང་བཅས་ར་ཨ་ནི་བཀོ་རྐྱབ་བཀོ་རྐྱབ་སྦེ་ཏེ་སྲས་ཕ་མ་ཨ་ནི་སྦེ་བཀལ་ཏེ་སྡོད་མི་ཏེ་བུད་མེད་བརྒྱད། ཨོམ་བྱིན་མི་བརྒྱད། རྩིདམ་རྩི་མི་ཆ་ཨ་ལུ་དང་གཅིག་ཁར་རྩིདམ་རྩི་མི་བརྒྱད། ཨ་ལུ་ཆུ་བཤལ་རྐྱབ་ད་ཨ་ནི་སྦེ་འབད་མི་བརྒྱད་འབདཝ་ད་ལུ་ཏེ་མ་མ་32། ད་ཨ་ནི་སྦེ་འབད་འབད་ཏེ་འབད་འབད་ཡི་ཟེར་ཨིན་མས། ལོ་རྒྱུས་མས་ལགས། ད་ཨ་ནི་ཞག་བདུན་ནས་ཡུམ་ཚེའི་དུས་བྱས་ནས་དུས་བྱས་ཟེར། སྐྱེ་དགུའི་བདག་མོ་ལ་སོགས་པའི་མ་མ་32ལ་བརྟེན་ནས་སྐྱེད་སྲིང་ཟེར་མི་འདི་ཨ་ནི་ལགས། མ་མ་32འདི་ཏེ་32ག་དེ་སྦེ་འོང་དགོ་པས་ཟེར་བ་ཅིན་པང་ནས་འཚོ་བ་བརྒྱད། ནུ་མ་བསྣུན་པ་བརྒྱད། རྩེ་གྲོགས་བརྒྱད། དྲི་མ་འཆི་བ་བརྒྱད་འབདཝ་ད་ཏེ་མ་མ་38འོང་མི་འདི་ཨ་ནི་མས་ལགས། ཨིན་མས། ད་ནཱ་ང་བཅས་ཀུན་མཁྱེན་གྱི་ནང་མདོར་བསྡུས་ཅིག་གིས་མིན་འདུག་པ་སྨོ་ཤིག། སྐྱེ་དགུའི་བདག་མོ་ལ་སོགས་པའི་མ་མ་32ལ་བརྟེན་ནས་སྐྱེད་སྲིང་སྟེ། ད་ནཱ་ལས་སྦེ་ཏེ་བདག་ཅག་གི་སྟོན་པ་ལུ་མཚན་བཞི་ཡོད་པས་ལགས། ཏེ་མཚན་བཞི་འདི་ཏེ་ག་དེ་སྦེ་འདུག་ཟེར་བ་ཅིན་ཏེ་དེ་ལས་སྲས་བཅས་ཀྱི་གཞིར་བྱོན་པ་ཟེར། ད་འཁྲུངས་ས་འདི་ཕར་ལུམྦི་ནིའི་ཚལ་ལུ་འཁྲུངསམ་སྨོ། ཏེ་ལུམྦི་ནིའི་ཚལ་འདི་རྒྱལ་པོའི་གི་ཕོ་བྲང་འདི་ཕར་མེན་མས་ཏེ། ཏེ་རྒྱལ་པོའི་ཕོ་བྲང་ཕར་མེན་མ་ལས་བརྟེན་ཏེ་གི་སྦེ་ད་ཁོ་རའི་གི་ཡབ་ཀྱིས་བཏགས་མི་གི་མཚན་འདི་ག་ཅི་ཞུཝ་སྨོ། ཏེ་གཞོན་ནུ་དོན་ཀུན་གྲུབ་པ་ཟེར། ཏེ་ཁོ་རའི་གི་སྲས་འདི་འཁྲུངས་མ་ག་ལས་དེ་ལས་ཏེ་ཡར་ཁ་ཙ་ཡར་གུ་ལས་མར་ཞུ་བ་སྨོ། ཏེ་དོན་ཐམས་ཅད་མ་འབད་རང་བཞིན་ལྷུན་གྱིས་གྲུབ་སྟེ་གི་སྦེ་ད་ཨ་ནི་སྦེ་འོངམ་ལས་བརྟེན་ཏེ་གི་ཏེ་ངེ་གི་བུ་འདི་སྐྱེཝ་ཅིག་ཏེ་ངེ་གི་འདོད་པའི་གི་དོན་ཐམས་ཅད་གྲུབ་སྲིད་ཟེར། དེ་ལས་བརྟེན་ཏེ་ཏེ་ངེ་གི་སྲས་ཀྱི་མཚན་ལུ་ཏེ་གཞོན་ནུ་དོན་ཀུན་གྲུབ་པ་ཟེར་བཏགས་པའི་ཨིན་ཟེར་མས། ཀུ་མཱ་ར་སིདྡྷི་ར་ཐ་ཟེར་མི་འདི་ཨིན་མས་ལགས། ད་ཨ་ནི་སྦེ་འབད་ཞིནམ་ལས་ད་ལས་ད་ལུམྦི་ནིའི་ཚལ་ལུ་སྐུ་འཁྲུངས་ཏེ་ཕར་ཡུམ་མས་ཏེ་ཞག་བདུན་ལས་ཏེ་ད་ཡུམ་ཚེའི་དུས་བྱས་ཏེ་སྐུ་མྱ་ངན་ལས་འདས། ཏེ་མ་མ་32ཀྱིས་སྦེ་བདག་འཛིན་འབད། ཏེ་གཙོ་བོ་སྐྱེ་དགུ་གི་བདག་མོ་གིས་སྦེ་འགོ་བདག་འབད་དེ་གི་སྦེ་ཏེ་ཕར་ལས་ཚུར་ཏེ་ཚུར་སེར་སྐྱ་གི་གྲོང་ཁྱེར་རྒྱལ་ས་ རྒྱལ་ས་ནང་ལུ་སྲས་ཚུ་གདན་འདྲེན་ཞུཝ་ཨིན་མས་ལགས། ད་ཨ་ནཱ་ལུ་བྱོནམ་ད་ལུ་ཏེ་ད་ཕར་ཏེ་ད་སེར་སྐྱ་གི་གྲོང་ཁྱེར་ནང་ལུ་ཏེ་ཤཱཀྱ་གི་ཏེ་གཞོན་ནུ་འདི་ཚུ་གནམ་མེད་ས་མེད་ཀྱི་ང་རྒྱལ་ཏེ་ཁོང་ར་གཅིག་བ་གཅིག་དྲག་ཁོ་བ་ང་དྲག་ཁོ་བ་ང་ཕྱུག་ཟེར་གནམ་མེད་ས་མེད་ཀྱི་ཏེ་ང་རྒྱལ་ཡོད་མི་ཤཱཀྱ་གཟུ་ལུམ་ཅན་འདི་ཚུ་ཡང་ཏེ་སྲས་དེ་ཁར་འཁྲུངས་ཏེ་ཏེ་ཞག་བདུན་བརྒྱད་མ་ལང་མས་སྨོ། ཏེ་ཕར་ལས་ཚུར་སྲས་འདི་ཚུ་གདན་འདྲེན་ཞུ་དགོ་ལས་ཏེ་ཤཱཀྱ་འདི་ཚུ་ང་རྒྱལ་ཡོད་མི་འདི་ཚུ་གནམ་མེད་ས་མེད་ཀྱི་ཏེ་ང་བ་ང་དྲག་འདི་ཚུ་ཏེ་ཆ་མཉམ་ར་ཟིལ་གྱིས་གནོན་ད་པས་ཨིན་ཟེར་མས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཤཱཀྱ་གཟུ་ལུམ་ཅན་ང་རྒྱལ་ཡོད་མི་ང་བ་ང་དྲག་འདི་ཚུ་ཡང་ཏེ་སྲས་འདི་ཏེ་ད་ཕར་ལས་ཚུར་རྒྱལ་པོའི་གི་ཕོ་བྲང་སེར་སྐྱ་གི་གྲོང་ཁྱེར་ནང་ལུ་ཏེ་ད་གདན་འདྲེན་ཞུ་བའི་སྒང་ལས་དེ་ལས་ཏེ་ག་ར་ཁུ་སིམ་སིམ་སྦེ་སྲས་འདི་གི་གཟི་བརྗིད་ཀྱིས་ཨིན་མས། དེ་ལས་ཏེ་ང་བ་ང་དྲག་ཟེར་མི་ང་རྒྱལ་འདི་ག་ཏེ་མེད་པར་ད་ཨ་ནི་སྦེ་གནསཔ་ལས་བརྟེན་ཏེ་གིས་ཏེ་སྲས་འདི་གི་མཚན་ལུ་ཤཱཀྱ་ཐུབ་པ་ཟེར། ད་ཨ་ནི་སྦེ་ད་མཚན་གཉིས་པ་འདི་ཤཱཀྱ་ཐུབ་པ་ཨིན་མས་ལགས། ཁོ་རའི་ཡབ་ཀྱིས་གསོལ་མི་གི་མཚན་འདི་གཞོན་ནུ་དོན་ཀུན་གྲུབ་པ། གཉིས་པ་འདི་ཤཱཀྱ་ཐུབ་པ། ད་གསུམ་པ་ནི་ལྷ་ཡི་ཡང་ལྷ་ཟེར། ད་ལྷ་ཡི་ཡང་ལྷ་ཟེར་མི་འདི་སྤྱིར་བཏང་གི་ང་བཅས་ར་དེ་ལས་ཤཱཀྱ་འདི་ཚུ་གི་ཏེ་ང་བཅས་འབད་བ་ཅིན་སྐྱེས་ལྷ་ཅིག་ཡོད་པས་ཟེར་མས་པ། ཤཱཀྱ་འདི་ཚུ་གི་སྐྱེས་ལྷ་ཏེ་གནོད་སྦྱིན་ཤཱཀྱ་འཕན་ཟེར་མི་ཅིག། ད་ཨ་ནི་གནོད་སྦྱིན་ཤཱཀྱ་འཕན་ཟེར་མི་འདི་ཡོདཔ་ད་ལུ་ཨ་ནི་ད་དཔེར་ན་ད་རེས་ནངས་པ་ང་བཅས་ར་ཐིམ་ཕུག་ལུ་སྨན་ཁང་ནང་ལུ་སྐྱེས་ད་པ་ཅིན་ཏེ་སྨན་ཁང་ནང་ལུ་སྐྱེས་ཏེ་སྐྱེས་ཚད་ཅིག་འདི་ཆ་མཉམ་ར་ཡང་སྤྱང་གང་ཁ་གི་ཏེ་གནས་དང་དོམ་ཚངམ་འདི་སྐྱེས་ལྷ་སྦེ་སྟོན་དགོ་པ་ཏེ་སྨོ། ཡར་ལུ་གསེར་སྐྱེམས་འདྲཝ་ཨ་ནེམ་ཅིག་མ་ཕུལ་བ་ཅིན་ཏེ་ཨ་ལུ་ཕྱི་རུ་ཞག་ཉལ་མི་བཏུབ་པས་ལོ་ག་ཅི་ལོ་ཟེར་འབདཝ་འབད་དོ་པ་སྨོ། ཨ་ནི་བཟུམ་སྦེ་ར་ཏེ་བདག་ཅག་གི་སྟོན་པ་ག་ཅི་ལོ་བདག་ཅག་གི་སྟོན་པ་ཟེར་སྡོདཔ་མས། ད་མར་སེར་སྐྱ་གི་གྲོང་ཁྱེར་ནང་ལུ་ད་ཁོང་ར་ཤཱཀྱ་གི་རིགས་འདི་ཚུ་ལགས། ད་ཨ་ནི་ཤཱཀྱ་གི་ད་ང་བཅས་འབདཝ་ད་ཤཱཀྱ་ཟེར་སླབ་པས། ཁོང་གིས་འབདཝ་ད་ལུ་ས་སྐྱ་ཟེར་སླབ་པས། ད་ཨ་ནི་སྦེ་འབདཝ་ད་ལུ་ཏེ་ཤཱཀྱ་གི་རིགས་ནང་ལུ་ཨ་ལུ་ག་ཅི་ར་སྐྱེས་ཏེ་འབད་ས་ཅི་རུང་ཨ་ནི་གི་སྐྱེས་ལྷ་བཟུམ་ཅིག་སྦེ་ཏེ་གནོད་སྦྱིན་ཤཱཀྱ་འཕན་ཟེར་མི་འདི་ང་བཅས་ར་གནོད་སྦྱིན་མེན་མས་ལགས། མི་མེན། ཏེ་ལྷ་དཔེར་ན་ང་བཅས་ཀྱི་དོམ་ཚངམ་བཟུམ་སྦེ་ད་ཐིམ་ཕུག་སྤྱང་གང་ཁ་གི་ད་གནས་དང་དོམ་ཚངམ་བཟུམ་སྦེ་ཡོདཔ་མས། ད་ཨ་ནི་ཏེ་ཡོད་མི་འདི་དེ་ལས་ཏེ་སངས་རྒྱས་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཏེ་ཕར་ལུམ་བི་ནིའི་ཚལ་ལས་ཏེ་ཚུར་སེར་སྐྱ་གི་གྲོང་ཁྱེར་ནང་ལུ་ཏེ་གདན་འདྲེན་ཞུ་སྟེ་འོངམ་སྒང་ལས་ཨ་ནི་གནོད་སྦྱིན་འདི་ཏེ་སྲས་འདི་གི་གཟི་བརྗིད་བཟོད་མ་ཚུགས་པར་གཟུགས་གཞན་ག་དེམ་ཅིག་སྦེ་ཤཱཀྱ་གི་རིགས་གཞན་འདི་ཚུ་སྐྱེས་ཏེ་ཁོ་ལུ་མ་བསྟན་པ་ཅིན་ཁོ་གནམ་མེད་ས་མེད་གདུག་རྩུབ་ཆེ་དྲགས་ཡོད་པས་ཟེར་མས་པ་ཏེ། ད་ཨ་ནི་བདག་ཅག་གི་སྟོན་པ་ཏེ་སྐུ་འཁྲུངས་སྦེ་སྦེ་ཏེ་ལུམ་བི་ནིའི་ཚལ་ལས་ཏེ་ཚུར་སེར་སྐྱ་གི་གྲོང་ཁྱེར་ནང་ལུ་གདན་འདྲེན་ཞུ་འོངམ་སྒང་ལས་ད་ཨ་ནི་ཁོང་ཤཱཀྱ་གི་ཏེ་རིགས་འདི་ཚུ་གི་སྐྱེས་ལྷ་གནོད་སྦྱིན་ཤཱཀྱ་འཕན་ཟེར་མི་འདི་དེ་ལས་ཏེ་ཁོ་གི་གཟི་བརྗིད་ཀྱིས་བཟོད་མ་ཚུགས་པར་དེ་ལས་རང་གཟུགས་དངོས་སུ་སྟོན་ཏེ་གི་སྦེ་ཏེ་སྲས་གཞོན་ནུ་དོན་ཀུན་གྲུབ་པ་གི་སྐུ་མདུན་ལུ་ཏེ་ཕྱག་དབང་བཅར་བར་ཐོན་ཐོནམ་ཨིན་ཟེར་མས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ཁོ་གི་མཚན་ལུ་ཏེ་ལྷ་ཡི་ཡང་ལྷ་ཟེར། ཤཱཀྱ་འདི་ཚུ་གི་ལྷ་ག་སྨོ། གནོད་སྦྱིན་ཤཱཀྱ་འཕན་ཟེར་མི་འདི་མས། གནོད་སྦྱིན་ཤཱཀྱ་འཕན་ཟེར་མི་འདི་ཏེ་རང་གཟུགས་དངོས་སུ་སྟོན་ཏེ་གི་སྦེ་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་སྐུ་མདུན་ལུ་དེ་ལས་ཏེ་བཅར། དེ་ལས་ཨའོ་ཏེ་ད་ཨ་ནི་སྦེ་ཏེ་ད་ད་རེས་ཏེ་གཞོན་ནུ་དོན་ཀུན་གྲུབ་པ་གི་སྐུ་ཡི་གཟི་འདི་ང་གིས་བཟོད་མ་ཚུགས་ཟེར་རང་གཟུགས་དངོས་སུ་སྟོན་ཏེ་གི་སྦེ་མར་བཅརཝ་ལས་བརྟེན་ཏེ་ལྷ་ཡི་ཡང་ལྷ་ཟེར་མི་འདི་ཤཱཀྱ་འདི་ཚུ་གི་ལྷ་གནོད་སྦྱིན་ཤཱཀྱ་འཕན། གནོད་སྦྱིན་ཤཱཀྱ་འཕན་ཏེ་བདག་ཅག་གི་སྟོན་པ་ལུ་བཏུད་པའི་སྒང་ལས་ཏེ་ཁོ་ལྷ་ཡི་ལྷ་སྦེ་འགྱོཝ་མས་པ་ཏེ། ད་ཨ་ནི་མཚན་གསུམ་པ་འདི་ཏེ་ལྷ་ཡི་ལྷ་ཨིན་ལགས། ད་མཚན་བཞི་པ་འདི་གླང་པོ་ཆེ་སྟོང་ཐུབ་པ་ཟེར་ཡོད་པས། ཏེ་གླང་པོ་ཆེ་སྟོང་ཐུབ་པ་ཟེར་མི་འདི་ཏེ་ག་དེ་སྦེ་འོངམ་སྨོ་ཟེར་བ་ཅིན་གླང་པོ་ཆེ་སྟོང་ཐུབ་པ་འདི་ཏེ་ཡུདཔ་ཅིག་ད་ཏེ་སྤྱིར་བཏང་གི་ང་བཅས་ར་གཞོན་ནུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་དེ་ལས་ཏེ་ཡ་ཧ་ལམ་ག་ཅི་ལོ་དགུང་ལོ་ལྔ་དྲུག་དེ་ཅིག་བཞེས་པའི་སྒང་ལས་མས་པ་ལགས། ད་ཨ་ནེམ་ཅིག་ཏེ་དགུང་ལོ་དྲུག་དེ་ཅིག་མས། ཏེ་དགུང་ལོ་དྲུག་བཞེསཔ་ད་ལུ་དེ་ལས་དབུ་གི་གཙུག་ཕུད་འདི་ཚུ་ཏེ་ཕར་ཨ་ནི་སྦེ་མ་བཏོག་པར་བཞག་དགོ་པས། དེ་ལས་ཏེ་དབུ་གི་གཙུག་ཕུད་ཏེ་འདི་ཚུ་ཕར་ཨ་ནི་སྦེ་སྐྲ་བྲེག་ནི་མིན་ནུག་པ་ཏེ། མེན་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 ད་དེ་སྨ་རེ། ད་དགུང་ལོ་ལྔ་ལངམ་ད་ལུ་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་འདི་དབུ་གི་གཙུག་ཕུད་ད་སྐྲ་ཕུད་དང་པ་འདི་ཨ་ནི་གིས་བྲེག། ཏེ་དགུང་ལོ་དྲུག་ལས་ད་རུང་ཏེ་དབུ་སྐྲ་དེ་སྦེ་ར་ཏེ་ཨ་ནི་སྦེ་མ་བཏོག་པར་བཞག་སྟེ་འབདཝ་ད་ལུ་དེ་ལས་ཏེ་ཁོ་རའི་གི་ཕྱག་ཞུ་མི་གི་མ་མ་32ཡོད་པ་ཏེ། ཏེ་མ་མ་32འདི་ཚུ་གིས་ད་ང་བཅས་ཀྱི་གཞོན་ནུ་ལུ་ད་འབདན་ཏེ་ང་བཅས་ཀྱི་མི་གི་ཟས་ཏེ་ངོ་མ་འདི་དྲང་དགོ་པས་ཟེར་ཏེ་འབད་ཞིནམ་ལས་དེ་ལས་ཏེ་གསེར་གྱི་ལྡེམ་ནང་ལུ་དེ་ལས་ང་བཅས་འབད་བ་ཅིན་ལྟོ་ཨོམ་གྱི་བཙོ་དེ་ནང་ལུ་ཤ་འདི་ཚུ་བླུགས་སྦེ་ད་ཨ་ནི་སྦེ་བཙོ་སྟེ་དྲང་དྲངམ་ཨིན་ཟེར་མས་པ། ད་ཨ་ནི་སྦེ་བཙོ་སྟེ་དྲངམ་ད་ལུ་ཏེ་དེ་ལས་ཏེ་ཁོང་གིས་གནམ་མེད་ས་མེད་མ་དྲང་མ་བཞག་མས། ད་ལྟོ་དགུང་ལོ་ཆུང་ཀུ་ཨིན། ཏེ་གནམ་མེད་ས་མེད་དྲང་ར་བ་ཅིན་ཏེ་ཞུ་མི་ཚུགས་པར་ད་ཨ་ནི་སྦེ་འབད་འོང་ཟེར། དེ་ལས་ཏེ་ཨ་ནི་ང་བཅས་ར་འབད་བ་ཅིན་ཏེ་རྒྱལ་པོའི་གི་ཏེ་དང་དེ་ཁར་ཁོང་ང་བཅས་ཨ་ནི་ཟས་རགས་པ་འདི་དང་པ་དྲང་དོ་མས་ལགས། ཨ་ནི་ཚུན་ཚོད་ནང་འཁོད་ལུ་ཏེ་ང་བཅས་ར་ཟས་ཨོམ་ཞོ་ཨ་ནི་འདི་ཚུ་གི་ཏེ་མར་ལས་ཨ་ནི་འདི་ཚུ་དྲང་། ཏེ་ཨ་ནི་གི་ཚེ་ན་ལས་ད་ཏེ་ང་བཅས་ར་ཏེ་ཟས་དང་པ་ང་བཅས་ཀྱི་ལྟོ་འདི་ ཏེ་ལྟོ་འདི་དང་པ་ཏེ་ཨོང་མའི་ནང་བཙོ། དེ་ནང་ལུ་ཏེ་ཤིང་འབྲས་འདྲཝ་མ་འདྲཝ་ཤ་འདྲཝ་མ་འདྲཝ་འདི་ཚུ་བླུགས། ཏེ་ཞལ་ཟས་རོ་བརྒྱ་དང་ལྡན་པ་སྦེ་ཏེ་བཟོ་སྟེ་གི་སྦེ་ཏེ་ད་དྲངམ་ད་ལུ་ཏེ་ཁོ་ལུ་ཁོ་དགུང་ལོ་དྲུག་བཞེས་བཞེསཔ་མས་ལགས། ཏེ་དྲངམ་ད་ལུ་དེ་ལས་ཝའི་ཏེ་ད་ཨ་ཙི་ཙི་མང་མ་ཅིན་ཏེ་ད་ཤོང་མི་ཚུགས་ཟེར། དེ་ལས་ཏེ་གནམ་མེད་ས་མེད་བཞེས་མ་སྟེར་བར་བཞགཔ་ད་ལུ་དེ་ལས་ཏེ་གཞོན་ནུ་གིས་གནམ་མེད་ས་མེད་བཞེས། ག་གིས་བཀག་རུང་བཀག་མ་ཚུགས་པར་ཏེ་རྒྱལ་པོའི་གི་བཙུནམོ་སྒྱུ་འཕྲུལ་མོ་ར་དེ་ལས་བློན་པོ་འདི་ཚུ་ཆ་མཉམ་གྱིས་ཏེ་གཞོན་ནུ་འདི་གི་ལག་པ་ལས་ཏེ་གསོལཝ་གི་གསོལཝ་བཞེས་མི་གི་ཨ་ནི་ཧོད་འདི་མར་འཕྱོག་རུང་འཕྱོག་མ་ཚུགས་པར། དེ་ལས་ཏེ་ད་ང་བཅས་ཀྱིས་ཏེ་ད་དེ་འབད་མི་ཚུགས་ནི་མས་ཟེར། དེ་ལས་གླང་པོ་ཆེ་གླང་ཆེན་500་ཚུན་ཚོད་ཀྱི་ནང་འཁོད་ལུ་ཏེ་ཐགཔ་བཏགས། ད་ཨ་ནི་གླང་ཆེན་500་གིས་སྦེ་ཏེ་ཨ་ནི་ང་བཅས་ར་ཕར་ཨ་ནི་ཁོ་གི་ཞལ་ལུ་བཞེས་མི་གི་དེམ་འདི་ཕར་འཕྱོག་ནི་གི་དོན་དག་ལུ་ད་ང་བཅས་ཕར་ཤུགས་འཐེན་ས་གི་ད་གླང་པོ་500་གིས་ཨ་ནི་སྦེ་བཏགས་ཏེ་འབད་ས་ཅིག་རུང་ཏེ་གཞོན་ནུ་གི་ཕྱག་གཡོནམ་འདི་གིས་ཨ་ནི་སྦེ་ཚུར་འཐེན་མི་ཤེས་ནི་གླང་པོ་ཆེ་500་གུ་བཏགས་བཞག་པའི་ཨ་ནི་གསེར་གྱི་ལྡེམ་འདི་ཚུ་ཚུར་ད་འཐེན་ཏེ་གི་སྦེ་ད་ཨ་ནི་སྦེ་ཡར་སོང་ཟེར་མས། དེ་ལས་ད་པའོ་ཏེ་ཕྱག་གཡོནམ་འདི་གིས་ར་ཏེ་གླང་པོ་ཆེ་500་གི་ཤུགས་ཀྱིས་ཏེ་ད་གཞོན་ནུ་གུ་ཏེ་དགུང་ལོ་དྲུག་ཨིན་མས། ཏེ་ཁོ་གིས་ཏེ་ཕྱག་གཡོནམ་འདི་གིས་དེ་ཁར་མིན་ནུག་ཟེར་མས་པ་ཏེ། ད་ཕྱག་གཡོནམ་འདི་གིས་ར་ཏེ་དེ་སྦེ་འབད་བ་ཅིན་འདི་ཏེ་ཕྱག་གཡསཔ་འདི་གིས་འདི་ཏེ་ད་གླང་པོ་ཆེ་སྟོང་ཕྲག་གཅིག་འདི་ཏེ་སྟོབས་སྣང་དོགས་མེད་པར་ཁོ་གིས་འཐེན་ཚུགས་ནི་མས་ཟེར། ད་ཨ་ནི་ལས་ཏེ་ཁོ་གི་མཚན་ལུ་དེ་ལས་གླང་པོ་ཆེ་སྟོང་ཐུབ་པ་ཟེར་ཏེ་མཚན་བཞི་མས་ལགས། གཞོན་ནུ་དོན་ཀུན་གྲུབ་པ། ཤཱཀྱ་ཐུབ་པ། ལྷ་ཡི་ཡང་ལྷ། དེ་ལས་ག་ཅི་ལོ་གླང་པོ་ཆེ་སྟོང་ཐུབ་པ་ཟེར། ཏེ་འོང་དགོ་མི་འདི་ཨ་ནི་མས་པ་ལགས། གླང་པོ་ཆེ་སྟོང་ཐུབ་ཅེས་པའི་གི་མཚན་བཞི་ཐོབ་སོ་ཟེར་མས། ད་ཨ་ནི་སྦེ་འདུག་ཟེར་ཞུ་ནི། ད་ཨ་ནི་ཡན་ཆད་ཀྱིས་དེ་ལས་ང་བཅས་ར་ད་རྒྱུད་བླ་མ་ལས་ད་གསུངས་དོ་བཟུམ་སྦེ་ཏེ་སྐྱེ་བ་མངོན་པར་སྐྱེ་བ་དང་། དགའ་ལྡན་གནས་ནས་འཕོ་བ་དང་ཟེར། ལྷུམས་སུ་འཇུག་དང་བལྟམས་པ་དང་ཟེར་མི་འདི་ཏེ་བདག་ཅག་གི་སྟོན་པ་ཏེ་མཉམ་མེད་ཤཱཀྱའི་རྒྱལ་པོ་འདི་ཏེ་དགའ་ལྡན་གྱི་ལྷ་ཡུལ་ལས་མར་སྦེ་ཏེ་ཡུམ་སྒྱུ་མ་ལྷ་མཛེས་ཀྱི་ལྷུམས་སུ་ལུ་ཞུགས། ཟླཝ་བཞི་པའི་གི་ཚེས་15་ལུ། ད་དེའི་ཤུལ་ཤུལ་གྱི་ཏེ་ད་ལོ་གཅིག་གི་རྒྱབ་ལས་མས་ལགས། ལོ་གཅིག་གི་རྒྱབ་ལས་ཏེ་དེ་ལས་ཟླཝ་བཞི་པའི་ཚེས་15་ལུ་ཏེ་ཡུམ་སྒྱུ་མ་ལྷ་མཛེས་ཀྱི་ཏེ་ལྷུམས་ལས་ཏེ་ཕར་ལུམྦི་ནིའི་ཚལ་ལུ་སྐུ་འཁྲུངས་མི་འདི་ལགས། ད་ནཱ་རྒྱུད་བླ་མ་ལས་གསུངས་དོ་བཟུམ་སྦེ་ཏེ་དེ་ལས་མར་མཛད་པ་12་ཀྱི་འཕྲོ་མཐུད་དེ་འགྱོཝ་ད་ལུ་ཏེ་བཟོ་ཡི་གནས་ལ་མཁས་པ་དང་ཟེར་མི་འདི་ཨིན། ད་བཟོ་ཡི་གནས་ལ་མཁས་པ་འདི་ལུ་ཏེ་སྒྱུ་རྩལ་ལུ་མཁས་པ་བསྟེན་དགོ་པས། ཏེ་སྒྱུ་རྩལ་ལུ་མཁས་པ་བསྟེན་དགོཔ་ད་ལུ་ནཱ་ལུ་ཨ་ནི་སྦེ་གསུངས་ནུག་པ་སྨོ། ཀུན་གྱི་བཤེས་གཉེན་དང་སྲིད་སྒྲུབ་དང་ཞང་པོ་ལྷ་བཅས་སོགས་ལས་ཡི་གེ་དང་རྩིས་དང་སྒྱུ་རྩལ་དང་འཕོང་ལ་སོགས་པ་འཇིག་རྟེན་པའི་བསླབ་པའི་གནས་སློབ་པའི་གྲྭར་བྱོན། ཐམས་ཅད་ལ་སློབ་དཔོན་ལས་ལྷག་པར་བསྟེན་ནོ་ཟེར། ད་དེ་ནང་མདོར་བསྡུས་ཅིག་ར་ཨིན་ལགས། ད་ཨ་ནི་འབདཝ་ད་ལུ་ད་བཟོ་ཡི་གནས་ལུ་ཏེ་མཁས་པ་འབད་བའི་སྐབས་སུ་ལུ་ཏེ་དང་པ་ར་ཏེ་ད་བཟོ་ཡི་གནས་ཟེར་བའི་སྐབས་སུ་ལུ་ཏེ་ད་ང་བཅས་ར་རིག་པའི་གི་གནས་ཏེ་བཟོ་རིག་མ་འདྲཝ་ཏེ་ང་བཅས་ར་རིག་པའི་གི་གནས་18་ཟེར་བཤད་ནི་འདུག་ལགས། དེ་བཟུམ་སྦེ་སྒྱུ་རྩལ་64་ཟེར་ཏེ་ཕར་རྒྱས་ཏེ་གི་འགྱོ་བ་ཅིན་ཨ་ནི་སྦེ་འདུག། ད་ཨ་ནི་སྦེ་ཡོདཔ་ད་ལུ་ད་ཨ་ནི་འདི་ཚུ་ཆ་མཉམ་ལུ་ཏེ་མཁས་པ་ཏེ་སྦྱང་དགོཔ་ད་ལུ་དེ་ལས་ཏེ་ད་ང་བཅས་ར་གཞོན་ནུ་འདི་ཏེ་སྐུ་ནར་སོན་ཏེ་གི་སྦེ་དེ་ལས་སློབ་པའི་གི་གྲྭ་ནང་ལུ་བཙུགསཔ་ད་དང་པ་ར་ཏེ་ཡི་གུ་ལྷབ་བཅུག་བཅུགཔ་མས་ལགས། ཏེ་ཡི་གུ་སྟོན་མི་གི་སློབ་དཔོན་འདི་འབད་བ་ཅིན་ཏེ་ཡིག་མཁན་ཀུན་གྱི་བཤེས་གཉེན་ཟེར་མི་འདི་ཨིན། ད་ཨ་ནི་ཡིག་མཁན་ཀུན་གྱི་བཤེས་གཉེན་དེ་ལས་སྲིན་པོ་གི་གོ་ཆ་ཟེར་སླབ་ཨིན་པས་ལགས། ཏེ་སྲིན་པོ་གི་གོ་ཆ་ཟེར་སླབ་ཨིན་པས། ཡིག་མཁན་ཀུན་གྱི་བཤེས་གཉེན་ཟེར་ཁོང་གཉིས་མཚན་གྱི་རྣམ་གྲངས་ཨིན་པས། ད་ཨ་ནི་ལས་དེ་ལས་ཏེ་ཡི་གུ་ལྷབ་པའི་གི་ཏེ་ང་བཅས་འབད་བ་ཅིན་ཡི་གུ་ལྷབ་སའི་གི་སློབ་གྲྭ་ཨིན་མས་པ། ད་ཨ་ནཱ་བྱོན་ཏེ་གི་སྦེ་ཏེ་ཡི་གུ་ལྷབ་ད་ལུ་ཏེ་ཡི་གུ་གཅིག་ལས་མ་འདྲཝ་500་གི་བར་ཏེ་ཨ་ནི་ཡིག་མཁན་ཀུན་གྱི་བཤེས་གཉེན་ཟེར་མི་འདི་སྲིན་པོའི་གོ་ཆ་འདི་ཏེ་ཡི་གུ་གི་རིགས་ལུ་གནམ་མེད་ས་མེད་མཁས་དྲགས་སྦེ། དེ་ལས་ཏེ་ཡི་གུ་མ་འདྲཝ་ཕུད་རྡོག་གཅིག་ལས་འགོ་བཙུགས་ཡར་500་ཚུན་ཚོད་ཏེ་བྲིས་ཏེ་གི་སྦེ་ཏེ་གཞོན་ནུ་ཏེ་ད་ང་བཅས་ར་དོན་ཀུན་གྲུབ་པ་གི་སྐུ་མདུན་ལུ་ཕུལཝ་ད་ལུ་ཏེ་ད་ཁོ་གིས་ཏེ་ཡི་གུ་དེ་ཚུ་ཆ་མཉམ་ར་ང་གིས་ཤེས། དེ་བ་འདི་ཏེ་གཞན་ཅིག་ཡོད་པ་ཅིན་བསྟན་ད། དེ་ཚུ་འདི་ང་ར་གིས་ཏེ་མཁྱེན་ཟེར་གསུངས་ཏེ་གི་སྦེ་ཏེ་ལྷབ་མ་བཏུབ་པས། ད་ཨ་ནི་འབད་ཞིནམ་ལས་ཏེ་ད་ཡིག་མཁན་ཀུན་གྱི་བཤེས་གཉེན་གྱིས་ཏེ་འཇིག་རྟེན་ནང་ལུ་ཡི་གུ་ཨ་ནེམ་ཅིག་ཨིན། ཏེ་ད་རེས་ནངས་པ་དེམ་ཅིག་ལས་བརྒལ་ཏེ་ང་གིས་མི་ཤེས། ཏེ་ནཱ་འཇིག་རྟེན་ནང་ལུ་དེ་བརྒལ་ཏེ་ཏེ་ང་བཅས་ར་ཏེ་ད་གཡོག་བཀོལ་ནི་མེད་ཟེར། ད་ཨ་ནི་འབདཝ་ད་ལུ་ད་ཨ་ནཱ་ལས་ཏེ་གཞོན་ནུ་དོན་ཀུན་གྲུབ་པ་གིས་ཏེ་ཡི་གུ་མ་འདྲཝ་ལེ་ཤ་ཏེ་བྲིས་ཏེ་གི་སྦེ་ཏེ་སློབ་དཔོན་ལུ་སྟོནམ་ད་སློབ་དཔོན་གྱིས་ཨའོ་ད་ཡི་གུ་ཨ་ནི་འདི་ཚུ་འདི་ཏེ་ང་གིས་མི་ཤེས་པས་སྨ་རེ་ཟེར། ཏེ་དེ་ཚུ་ག་དེ་སྦེ་ན་ང་ཡང་མ་ལྷབ། ལྷབ་ཡང་མ་ལྷབ་ཤེས་མི་ཤེས་ཟེར། ད་ཨ་ནི་སྦེ་ཏེ་ཞུ་སྟེ་འབདཝ་ད་ལུ་ཏེ་ད་བདག་ཅག་གི་སྟོན་པ་གིས་ཏེ་ཡིག་མཁན་ཀུན་གྱི་བཤེས་གཉེན་ལུ་གསུངམ་ཨིན་པས་ལགས། སྲིན་པོ་ཡི་གོ་ཆ་ལུ། ད་ཨ་ནི་འདི་ཏེ་ད་ཡི་གུ་ཨ་ནི་གི་རིགས་འདི་ཚུ་འཇིག་རྟེན་ནང་ལུ་ཏེ་བྱང་ཆུབ་སེམས་དཔའ་འདི་ཚུ་བྱོན། དེ་བཟུམ་སྦེ་འཁོར་ལོ་སྒྱུར་བའི་རྒྱལ་པོ་འདི་ཚུ་བྱོན་མི་གི་སྐབས་ལུ་དརཝ་ཨིན་ཟེར་གསུངས་ཏེ་གི་སྦེ། ད་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ད་དེ་གི་རྒྱབ་སྐྱོར་འབད་མི་ཅིག་དགོ་པ་ཏེ་སྨོ། ད་ཨ་ནི་སྦེ་གསུངམ་ད་ལུ་ཏེ་ད་ལྷ་ཚངས་པ་གིས་ནམ་མཁའ་ལས་ཨའོ་ཨིན་སྨ་རེ་རོ། གཞོན་ནུ་དོན་ཀུན་གྲུབ་པ་གིས་སླབ་དོ་བཟུམ་སྦེ་ཨིན། ཨ་ནི་གི་ཡིག་རིགས་འདི་ཚུ་བྱང་ཆུབ་སེམས་དཔའ་འཇིག་རྟེན་ནང་ལུ་བྱོན། ཏེ་འཁོར་ལོ་སྒྱུར་བའི་རྒྱལཔོ་འདི་ཚུ་བྱོན་མི་གི་སྐབས་ལུ་དརཝ་ཨིན་ཟེར་ཏེ་ལྷ་ཚངས་པ་གིས་ཨ་ནི་སྦེ་གསུངམ་མས་ཟེར་མས་པ་ལགས། ད་ཨ་ནི་སྦེ་ཞིནམ་ལས་ད་ང་བཅས་ར་ད་ལྟོ་ཨ་ནི་ཀུན་གྱི་བཤེས་གཉེན་ཟེར་མི་འདི་ཏེ་ཨ་ནི་སྨོ། ཡི་གུ་སྟོན་མི་གི་སློབ་དཔོན་འདི། ད་དེ་ལས་སྲིད་སྒྲུབ་འདི་རྩིས་ཀྱི་སློབ་དཔོན་ཨིན་ལགས། ད་ཨ་ནི་གཞོན་ནུ་དོན་ཀུན་གྲུབ་པ་གིས་ཏེ་སློབ་དཔོན་སྲིད་སྒྲུབ་ཀྱི་རྩིས་ཀྱི་གྲལ་ལུ་བྱོན་ཏེ་གི་རྩིས་ཀྱི་གནས་འདི་ཚུ་ཏེ་ད་རིམ་པ་བཞིན་དུ་སྦེ་སྟོནམ་ད་ཏེ་གཞོན་ནུ་གིས་ཏེ་ད་མ་མཁྱེནམ་ག་ནི་ཡང་མིན་ནུག་ཟེར་མས། ཏེ་ང་གིས་ཤེས་ཏེ་ང་གིས་ཤེས་ཟེར། ཏེ་དེ་ལས་ཏེ་ཨ་ནི་སྦེ་འབད་བའི་སྒང་ལས་ཡུདཔ་ཅིག་ལས་ཏེ་རྩིས་འདི་ཚུ་ཏེ་སློབ་དཔོན་ལུ་ཁོ་གིས་ཡར་ལས་མར་ཏེ་རྩིས་ཀྱི་སྐོར་ལས་ལོ་རྒྱུས་གསུངས་མི་སྒང་ལས་ཏེ་གྲངས་ཀྱི་གནས་ཐམས་ཅད་ཏེ་སློབ་དཔོན་གྱིས་མ་མཁྱེན་མི་འདི་ཚུ་ཡང་ཏེ་ད་ང་བཅས་ར་ཁོ་གིས་མཁྱེན་མས་ཟེར་མས་པ། སྤྱིར་བཏང་གི་ང་བཅས་ར་རྩིས་ཟེར་མི་འདི་ཏེ་གྲངས་ཀྱི་གནས་ལ་མི་རྨོངས་པར་བྱེད་པ་སྐར་རྩིས་ཀྱི་རིག་པ་ཟེར། ད་ཨ་ནི་སྦེ་འགྱོ་དགོཔ་ད་ལུ་ཏེ་གྲངས་ཀྱི་གནས་མ་འདྲཝ་མ་འདྲཝ་ཏེ་རྩིས་ཀྱི་གནས་འདི་ཚུ་ཏེ་བྱང་ཆུབ་སེམས་དཔའ་གཞོན་ནུ་གི་དོན་ཀུན་གྲུབ་པ་གིས་གསུངས་མི་སྒང་ལས་ཏེ་སློབ་དཔོན་གྱིས་ཡང་མ་མཁྱེན་པར་ཏེ་སློབ་དཔོན་ལས་ལྷགཔ་སྦེ་ཏེ་ཨ་ནི་སྦེ་ཡར་སོང་མི་ཟེར་མས་པ་ལགས། དེ་ལས་ཞང་པོ་ལྷ་བཅས་སོགས་ལས་ཡི་གེ་ཟེར་མི་འདི་ཏེ་ད་ཞང་པོ་གི་ལྷ་འདི་དེམ་སྟོནམ་ཨིན་མས་ལགས། ང་བལྟ་བ་ཅིན་ཞང་པོ་ཟེར་མི་འདི་ཁོ་རའི་གི་ཡུམ་སྒྱུ་མ་ལྷ་མཛེས་ཀྱི་ཕོ་རྒནམ་མས་པ། ད་ཨ་ནི་ཞང་པོ་གི་ལྷ་འདི་ལས་དེ་ལས་ག་ཅི་ལོ་ཨ་ནི་མས། ད་ད་རུང་དེ་གི་ཧེ་མ་ཨ་ནི་འདུག་ལགས། ག་ཅི་ལོ་གླང་པོ་ཆེ་གི་དམྱལ་བ་ཞོན་ནི་འདི་ཚུ་ཡང་ཏེ་ལྷབ་དགོ་པས་པ། ད་ཨ་ནི་འདི་ག་ལས་ལྷབ་ཅི་ཟེར་བ་ཅིན་རྒྱལ་པོ་རབ་གསལ་གྱི་བཙུན་མོ་ཏེ་ཧེ་མ་སྔ་མ་ལུམ་བི་ནིའི་ཚལ་ལུ་ཏེ་སྐུ་མྱ་ངན་ལས་འདས་སྦེ་སྦེ་ཏེ་རྒྱལ་པོ་ཟས་གཙང་གི་སྲསམོ་དྲེའུ་མ་ཡི་བུ་བཟང་ལེན་ཟེར་ཨ་ནི་གི་སྐྱེ་བ་ལེན་ཏེ་ཡོད་མི་ད་གང་ལྟར་ཡང་ད་དེ་ཚུ་གི་སྐྱེ་བ་སྔ་མ་གི་ལོ་རྒྱུས་སླབ་མ་དགོ་པས། ད་ཨ་ནི་བཟང་ལེན་ཟེར་མི་འདི་ལས་ཏེ་གླང་ཆེན་གྱི་ཏེ་དམྱལ་བ་ཞོན་ནི་ཏེ་གླང་ཆེན་གྱི་གཉའ་ར་འཛིན་པ་ཨ་ནི་འདི་ཚུ་སྒྱུ་རྩལ་61་གི་གྲལ་ཁར་འབད་དེ་པ། ད་ཨ་ནི་འདི་ཚུ་ལྷབ་ཅི་ཟེར་མས་པ་ལགས། དེ་ལས་ད་ཨ་ནི་འཕོང་ཟེར་ང་བཅས་ར་མདའ་རྐྱབ་ནི་དང་ཨ་ནི་སྤྲིན་དཀར་འདི་ཚུ་འཕང་ནི་གི་འདི་ཏེ་ག་ལས་ལྷབ་ཅི་ཟེར་བ་ཅིན་ཞང་པོ་གི་ལྷ་ཟེར་མི་འདི་མས་ལགས། ཏེ་ཞང་པོ་གི་ལྷ་ཟེར་མི་འདི་ཏེ་ཡུམ་སྒྱུ་མ་ལྷ་མཛེས་ཀྱི་ཕོ་རྒནམ་ཨིན་པས། ད་ཨ་ནི་ལས་དེ་ལས་ཏེ་ག་ཅི་ལོ་མཚོན་ཆ་གི་འཕྲུལ་འཁོར་ཨ་ནི་མདའ་རྐྱབ་ནི་འཕོང་དེ་ལས་ཏེ་ཨ་ནི་བྱི་དུམ་རྐྱབ་ནི་ང་བཅས་ར་སྤྲིན་དཀར་རྐྱབ་ནི་ཨ་ནི་འདི་ཚུ་ཏེ་ཁོ་ལས་ལྷབ་ད་ལུ་དེ་ལས་ཏེ་དེ་ལས་ཤཱཀྱ་གཞན་འདི་ཚུ་གིས་ཏེ་ཁོ་བཟུམ་ཅིག་མ་པ་ལས་ཏེ་དེ་ནང་ལུ་ཁོ་ར་རྐྱངམ་ཅིག་འདི་མེན་མས་པ་ལགས། སློབ་དཔོན་གྱི་གྲལ་ཨིན་མས། ད་རེས་ནངས་པ་ང་བཅས་ར་མར་ཏེ་རྐང་བ་བྱང་ས་ལུ་བཟོ་རིག་བཅུ་གསུམ་གྱི་སློབ་གྲྭ་ཟེར་ཡོད་དོ་བཟུམ་སྦེ་ད་ཨ་ནི་སློབ་གྲྭ་སོ་སོ་ཡོད་དོ་མས། ཡི་གུ་ལྷབ་ས་གི་རྩིས་ལྷབ་ས་གི་འཕོང་དང་སྒྱུ་རྩལ་འདི་ཚུ་ལྷབ་ས་གི་ད་ཨ་ནི་སོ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 ་གི་ཏེ་སློབ་གྲྭ་འདི་ཚུ་མར་བྱོན་འབདཝ་ད་ལུ་ཏེ་སློབ་དཔོན་ལས་འདི་ཏེ་ཁོ་མཁས་པས། ཏེ་སློབ་དཔོན་གྱིས་ཏེ་ཁོ་གིས་མ་མཁྱེན་ཁོ་གིས་སློབ་དཔོན་གྱིས་མ་མཁྱེན་མི་འདི་ཚུ་ཡང་ཏེ་ཁོ་གིས་མཁྱེན་ཏེ་གི་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཤཱཀྱ་གཞན་འདི་ཚུ་གིས་འདི་ཏེ་ད་ཧ་ལམ་ཧ་ལམ་ག་གིས་འགྱོ་ཐུབ་དོ་མས་ལགས། ཏེ་ཤཱཀྱ་གི་རིགས་ཟེར་མི་འདི་ག་ཅི་གི་ཐད་ལས་འབད་ས་ཅི་རུང་གཞན་དང་མ་འདྲ་བ་རིག་རྩལ་སྒྱུ་རྩལ་ཏེ་འདི་ཚུ་གཞན་དང་མ་འདྲ་གི་རིགས་མས་པ་ཁོང་། ད་ཨ་ནི་སྦེ་དེ་ལས་ཏེ་ད་བྱང་ཆུབ་སེམས་དཔའ་གིས་འབད་བ་ཅིན་ད་ཨ་ནི་འདི་ཚུ་ཏེ་ཆ་མཉམ་རྩིས་འབད་རུང་ཡི་གུ་འབད་རུང་སྒྱུ་རྩལ་འབད་རུང་ད་ཨ་ནི་འདི་ཚུ་ཆ་མཉམ་ར་ཏེ་སློབ་དཔོན་ལས་ལྷག་པའི་གི་ཏེ་ཚུལ་མཛད་སྦེ་སྦེ་ཏེ་ལྷ་སྦྱིན་གཅིག་ཁར་འདུག་པ། ཏེ་ལྷ་སྦྱིན་དང་ཁོང་རྒྱལ་པོ་ཟས་གཙང་གི་ནུ་གཅུང་གི་བུམོ་ལྷ་སྦྱིན་འདི་ཨིན་མས། བདུད་ལྷས་སྦྱིན་ཟེར་སླབ་ཨིན་ང་བཅས་ར། ཏེ་ད་ཏེ་ཁོ་གནམ་མེད་ས་མེད་ཀྱི་ཨ་ནི་སྤྱོད་པ་རྩུབ་དྲགས། ཏེ་ད་ཅི་འདི་ཨ་ནི་མས་པ། ཁོ་ཕྲག་དོག་ཁོང་ར་གཉིས་སྤུན་ཆ་སྦེ་ཏེ་ད་རྒྱལཔོ་འདི་ཤཱཀྱ་གི་རྒྱལཔོ་འདི་ཏེ་ད་ཁོ་འབད་ནི་གི་མནོ་བསམ། ཏེ་ད་དེའི་ནང་དེ་གཉིས་ལས་ཏེ་ད་རྒྱལ་པོ་ཟས་གཙང་གི་ནུ་གཅུང་འདི་གི་ཏེ་བཙུནམོ་འདི་ཨ་ནི་ལྷ་སྦྱིན་གྱི་ཨའི་འདི་གནམ་མེད་ས་མེད་ཀྱི་ཏེ་སྤྱོད་པ་མ་རུངས་པ། ཏེ་ཨ་ནི་ཨ་པ་འདི་ཏེ་ཨའི་གི་འབངས་མི། དེ་ལས་ཏེ་ཨའི་འདི་གིས་ག་སླབ་མི་འདི་ཨ་ནི་མ་པ་ངོ་མ་འདི་ཨ་ནི་དེ་ལས་ཏེ་རྒྱལ་པོ་ཟས་གཙང་གི་མནའམ་འབད་ནི་སྦེ་མས་པ། ཏེ་ཨ་ནི་ཟས་གཙང་གི་ནུ་གཅུང་ཨ་ནི་ལྷ་སྦྱིན་གྱི་ཨའི་འདི། དེ་འབདཝ་ད་མོ་ཡང་རྒྱལ་པོ་ཟས་གཙང་གི་བཙུནམོ་སྦེ་མ་ཐོབ། ད་ཨ་ནི་གིས་ཕྲག་དོག་འབད། དེ་ལས་ཏེ་ནུ་གཅུང་འདི་དང་གཅིག་ཁར་གཉེན་རྐྱབ། དེ་ལས་ཨ་ནི་ལས་ལྷས་སྦྱིན་སྐྱེས། ཏེ་ལྷས་སྦྱིན་འདི་གནམ་མེད་ས་མེད་སྤྱོད་པ་མ་རུངས་པ་རྩུབ་དྲགས་སྦེ་ག་ཏེ་འབད་རུང་མ་པ་ཨིན་ནི་འདི་གནམ་མེད་ས་མེད་མཁས་དྲགས། དེ་འབདཝ་ད་ཏེ་ད་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་ཁོ་གིས་འབད་མི་ཚུགས་པས་ག་ཅི་ར་འབད་རུང་། ད་ཨ་ནི་སྦེ་འབད་ནི་འདི་གིས་ཏེ་ཁོ་སྤྱོད་པ་རྩུབ་ནི་འདི་གིས་སློབ་དཔོན་འདི་ཚུ་གིས་ཁོ་ལུ་ག་ཅི་ར་འབད་རུང་ལེགས་ཤོམ་སྦེ་སྟོན་མི་བཏུབ་ཟེར་མས་པ་ལགས། ཏེ་ལེགས་ཤོམ་སྦེ་སྟོན་མ་བཏུབ་པར་ད་ཨ་ནི་ད་ད་ལྟོ་ཨ་ནཱ་ལུ་ཏེ་ང་བཅས་ར་ཏེ་ཀུན་མཁྱེན་རིན་པོ་ཆེ་གི་ནང་ལུ་འབད་བ་ཅིན་མདོར་བསྡུས་ཅིག་ར་ཨིན་ན། ཀུན་གྱི་བཤེས་གཉེན་དང་སྲིད་སྒྲུབ་དང་ཞང་པོ་ལྷ་བཅས་སོགས་ལས་ཡི་གེ་དང་རྩིས་དང་སྒྱུ་རྩལ་དང་དེ་ལས་འཕོང་ལ་སོགས་པའི་གི་ཏེ་འཇིག་རྟེན་པའི་གི་བསླབ་པའི་གནས་ཀྱི་གྲགས་ཅན་ཐམས་ཅད་ལས་སློབ་དཔོན་ལས་ལྷག་པར་བསྟེན་ཟེར་ཏེ་སློབ་དཔོན་ལས་ཁོ་མཁས་པས་བསྟེན། ད་ཨ་ནི་ཏེ་ང་བཅས་ར་བཟོ་ཡི་གནས་ལ་མཁས་པ་དང་ཟེར་མི་འདི་སྨོ། ད་དེ་ལས་བཙུན་མོ་འཁོར་གྱིས་རོལ་པ་ཟེར་མི་འདི་མས། ད་ཁོ་ཡུདཔ་ཅིག་དེ་ཁར་ལུ་དགུང་ལོ་17དེ་ཅིག་བཞེསཔ་མས་ལགས། ད་ཨ་ནི་ཅིག་བཞེས་པའི་སྒང་ལས་དེ་ལས་ད་བཙུན་མོ་ཕུལ་དགོ་ཟེར་རྒྱལ་སྲིད་འཛིན་དགོ་ཟེར། ཏེ་ད་ཆ་མཉམ་གྱི་ཏེ་ཡབ་ཡུམ་ཁོ་ར་དེ་ནང་གི་ད་བློན་པོ་ཁོ་རའི་གི་ཨ་ཞང་ད་ཨ་ནི་འདི་ཚུ་གིས་དེ་ལས་ཏེ་ད་ཁོ་དགུང་ལོ་17ཏེ་རང་ལུགས་གནམ་ལོ་འབད་བ་ཅིན་ཏེ་ད་གནམ་སྟོན་ལྕགས་འབྲུག་གི་ལོ་ལུ་ཕོགཔ་ཨིན་ཟེར་མས་ལགས། ཏེ་ད་ང་བཅས་ཡེ་ཤུ་གི་ལོ་འབད་བ་ཅིན་ད་རེས་ནངས་པ་ང་བཅས་ར་སྤྱི་ལོ་ཟེར་ཅིག་རྩི་ནི་འདུག་མེན་ན། ང་བཅས་ནཱ་འབྲུག་པ་གི་གནམ་ལོ་ཟེར་སླབ་སྦེ་སྦེ་རོགས་ཀྱི་སྤྱི་ལོ་འདི་ང་བཅས་ཀྱི་གནམ་ལོ་སྦེ་རྩིས་སྦེ་འབད་ནི་ཡོདཔ་ཏེ། ད་རེས་ནངས་པ་ག་དེ་སྦེ་སླབ་འོང་། ཁྱབ་བསྒྲགས་ནང་ལུ་ག་ཏེ་ར་འབད་ཡི་གུ་བཏང་རུང་དུས་ཅི་གནམ་ལོ་2022ཟེར་སླབ་འོང་མས་ཏེ་སྨོ། གནམ་ལོ་2022ཚུན་ཚོད་འགྱོ་ནི་ག་ཏེ་ཡོདཔ་ཏེ་མེད་པ་ཏེ། གནམ་ལོ་ཟེར་མི་འདི་འབད་བ་ཅིན་དུས་ཅི་གནམ་ལོ་ཆུ་ཕོ་སྟག་ལོ་ཏེ་ཨིན་མས། ཏེ་རང་ལུགས་ཀྱི་གནམ་ལོ་ཆུ་ཕོ་སྟག་ལོ། རོགས་གཞན་ལུགས་ཀྱི་སྤྱི་ལོ་གི་ལོ་སྦེ་བརྩི་བ་ཅིན་2022སྦེ་འགྱོ་ནི་སྨོ། ད་ཨ་ནི་ཏེ་གནམ་ལོ་དང་སྤྱི་ལོ་འདི་ཏེ་རོགས་གཅིག་སྦེ་བརྩི་ཡི། ང་བཅས་ནཱ་མ་པ་འདི་ཏེ་རོགས་རྒྱལ་ཁབ་གཅིག་གྱུར་སྦེ་ཏེ་ལེགས་ཤོམ་མས། ཨིན་མས། མགུ་ཏོ་ན་མི་དགོ་པར། ད་ཨ་ནི་འབདཝ་ད་ལུ་ད་ང་བཅས་ར་ག་ཅི་ལོ་ཨ་ནི་རང་ལུགས་ཀྱི་གནམ་ལོ་འབད་བ་ཅིན་དེ་ལས་གནམ་སྟོན་ལྕགས་འབྲུག་གི་ལོ། ཏེ་བདག་ཅག་གི་སྟོན་པ་གཞོན་ནུ་དོན་ཀུན་གྲུབ་པ་དགུང་ལོ་17བཞེས་པའི་སྐབས་སུ་ད་ཡེ་ཤུ་གི་ལོ་དེ་ཁར་ཐོན་ར་མ་ཐོན་མས་ལགས། ཡེ་ཤུ་གི་ལོ་འབད་བ་ཅིན་ད་ང་བཅས་ཀྱི་འབྲུག་ལུགས་ཀྱི་བསྟན་རྩིས་ལྟར་དུ་སྦེ་བརྩིཝ་ད་ལུ་ཏེ་ཡེ་ཤུ་གི་ལོ་མ་ཐོན་མི་གི་ཧེ་མ་ཏེ་1119གི་ལོ་ལུ་ཨིན་ཟེར་མས་ལགས། ད་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཡབ་རྒྱལ་པོ་ཟས་གཙང་དང་བློན་པོ་འདི་ཚུ་ཆ་མཉམ་བསྟུན་གྲོས་རྐྱབ། ད་གཞོན་ནུ་དགུང་ལོ་ཨ་ནེམ་ཅིག་བཞེས་པའི་ད་བཙུན་མོ་ཕུལ་དགོ་ཟེར། ཏེ་བཙུན་མོ་བཞེས་དགོ་པས་ཏེ་གསོལཝ་བཏབ་ད་ལུ་ཏེ་ཁོ་ཧེ་མ་ཡུདཔ་ཚུ་ཞལ་གྱིས་བཞེས་མ་བཏུབ་པས་ལགས། ད་ང་ད་བཙུནམོ་འདི་ད་ང་ད་འཇིག་རྟེན་རྐྱབ་ཨ་ནི་སྦེ་འབད་ནི་འདི་ངེ་གི་རེ་བ་ར་མེད་ཟེར། ཏེ་ག་ཅི་ཏེ་གསོལཝ་བཏབ་པའི་སྒང་ལས་དེ་ལས་ཏེ་དེ་ལས་ཁབ་བཞེས་པར་ཞུས་པས། སྔར་མ་གནང་ཞིང་ནན་གྱིས་གསོལ་བས་ཟེར་འདུག་པ་སྨོ། ལྗོན་ཤིང་འདམ་གྱི་ཁྲོད་ནས་པདྨ་རྣམ་པར་རྒྱས། མི་རྣམས་གང་ཡིན་ནང་ནས་རྒྱལ་པོ་མཆོད་པ་ཐོབ། སྔོན་ཆད་རྒྱལ་བ་རྣམས་ཀྱི་བཙུན་མོའི་འཁོར་ནས་ནི། མངོན་པར་བྱུང་ནས་ཞི་བ་ཐོབ་པ་ཡིན་སྙམ་དགོངས་ཟེར། ད་ག་ཅི་ཡབ་དང་བློན་པོ་དང་ཁོ་རའི་གི་ད་འཁོར་འདི་ཚུ་གིས་ཏེ་ག་ཅི་གསོལཝ་བཏབ་པའི་སྒང་ལས་དེ་ལས་ད་ཨའོ་ད་ཨིན་མས་ཏེ་ད་ང་བཅས་ར་ལྗོན་ཤིང་འདམ་གྱི་ཁྲོད་ནས་པདྨ་རྣམ་པར་རྒྱས་ཟེར་མེ་ཏོག་པདྨ་འདི་ཏེ་འདམ་རྩྭ་ནང་ལུ་སྐྱེས་ཏེ་འབད་དེ་འབད་ས་ཅིག་རུང་འདམ་གྱི་སྐྱོན་གྱི་དྲི་མ་གིས་མ་གོས། ཏེ་ང་ཤཱཀྱ་གི་རྒྱལ་པོའི་རིགས་ལུ་སྐྱེས་ཏེ་འབད་ས་ཅིག་རུང་ཏེ་རྒྱལ་སྲིད་ཀྱི་སྐྱོན་གྱི་དྲི་མ་འཇིག་རྟེན་གྱི་ཆོས་ཀྱི་དྲི་མས་མི་གོས་ཟེར་མས་པ། ཏེ་སྔོན་གྱི་རྒྱལ་བ་འདི་ཚུ་ཡང་ཏེ་ཧེ་མ་ཏེ་འཇིག་རྟེན་གྱི་ཚུལ་སྦེ་ནཱ་འཇིག་རྟེན་ནང་སྐུ་བལྟམས་པར་བྱོན་པའི་སྐབས་འདི་ལུ་ཏེ་བཙུན་མོ་འཁོར་གྱིས་རོལ་པ་ལ་སོགས་པ་ཏེ་བཙུན་མོ་བཞེས་མི་གི་ཚུལ་སྟོན་ནུག། ཏེ་ཨ་ནཱ་ལས་སྦེ་ཏེ་ཐུགས་ངེས་པར་འབྱུང་སྟེ་གི་སྦེ་ཏེ་ག་ར་སངས་རྒྱས་པར་བྱོན་བྱོནམ་ཨིན་པས། ཏེ་ང་ཡང་ཨ་ནི་སྦེ་འབད་ནི་ཨིན་ཟེར། དེ་ལས་ཏེ་བཙུནམོ་བཞེས་ནི་སྦེ་ཏེ་ཞལ་གྱིས་བཞེས་ཅི་ཟེར་མས་པ་ལགས། ད་ཨ་ནི་བཙུནམོ་བཞེས་ནི་སྦེ་ཞལ་གྱིས་བཞེས་ཏེ་གི་སྦེ་དེ་ལས་ཞལ་གྱིས་བཞེས་ཏེ་བཙུན་མོའི་ཕྱིར་དུ་ཤཱཀྱ་ལག་ན་བེ་ཅོན་གྱི་བུ་མོ་གྲགས་འཛིན་མ་རྒྱལ་བའི་རུ་མཚོན་དུ་བཞག་ནས་དགུང་ལོ་17ལ་བཟོ་ཡི་གནས་ལ་ཐམས་ཅད་ལས་རྣམ་པར་རྒྱལ་བ་བསྟེན་ནས་ཟེར་འདུག་པ་སྨོ། ད་ཨ་ནཱ་ལས་ཏེ་ད་ཁོ་བཙུནམོ་དང་པ་འདི་ཏེ་ཤཱཀྱ་ལག་ན་བེ་ཅོན་གྱི་བུ་མོ་གྲགས་འཛིན་མ། དེ་ལས་གཉིས་པ་འདི་ཏེ་སྦེད་མ་ས་འཚོང་མ་ཟེར་མི་འདི་མས། ཏེ་གསུམ་པ་འདི་རི་དྭགས་སྐྱེས། ད་ཨ་ནི་གཙོ་བོ་གསུམ་ལུ་ཏེ་བུད་མེད་ཕྱག་ཞུ་མི་ཏེ་རེ་རེ་ལུ་2000་2000ཡོདཔ་ད་ལུ་ཏེ་བཙུན་མོ་60000ཁབ་ཏུ་བཞེས་ཟེར་མི་འདི་ཨ་ནི་མས། ད་ཨ་ནི་འབདཝ་ད་ལུ་ཏེ་དགུང་ལོ་17ལས་བཙུནམོ་བཞེས་ཏེ་ཏེ་དགུང་ལོ་29ཡི་བར་དུ་ལུ་ཏེ་རྒྱལ་སྲིད་ལུ་ཏེ་སྤྱོད་དེ་གི་བཞུགས་ཅི་ཟེར་མས་པ། ད་ཨ་ནི་ང་བཅས་ར་བཙུན་མོ་འཁོར་གྱིས་རོལ་པ་ཟེར་མི་འདི། ད་ཨ་ནི་ད་ཁབ་བཞེས་པར་ཞུ་འབདཝ་ད་ལུ་དེ་ལས་ཏེ་ག་ཅི་ལོ་ཧེ་མ་ཏེ་ཁོ་ར་གིས་ཞལ་གྱིས་མ་བཞེས། ཏེ་ལོག་སྟེ་ཨའོ་ད་ཁབ་འདི་ཏེ་ད་རུང་སྔོན་གྱི་རྒྱལ་བ་འདི་ཚུ་ཡང་ཏེ་དེ་སྦེ་ར་ཧེ་མ་ཏེ་ད་རྒྱལ་པོའི་གི་རྒྱལ་སྲིད་འཛིན། བཙུན་མོ་གི་ཁབ་བཞེས། དེ་ལས་ང་བཅས་ར་རྒྱལ་སྲིད་ལུ་ཐུགས་ངེས་པར་འབྱུང་སྟེ་གི་སྦེ་ཏེ་དམ་པའི་ཆོས་མཛད། དེ་ལས་དཀའཝ་སྤྱད་སངས་རྒྱས་ཏེ་གི་སྦེ་དེ་སྦེ་བྱོན་བྱོནམ་ཨིན་མས། ཏེ་ང་ཡང་སྔོན་གྱི་རྒྱལ་བ་འདི་ཚུ་བཟུམ་སྦེ་ར་འབད་ནི་ཨིན་ཟེར། ད་ཨ་ནཱ་ལས་སྦེ་ཏེ་སེམས་ཅན་གདུལ་བྱ་ཏེ་ང་བཅས་གདུལ་བྱ་ཐུན་མོང་གི་སྣང་ཚུལ་དང་མཐུན་པ་སྦེ་ཏེ་ཁོ་གིས་ཏེ་བཙུན་མོ་བཞེས་ནི་གི་ཏེ་འབདཝ་ཨིན་ཟེར་མས་པ། ད་ཨ་ནི་བཙུན་མོ་བཞེས་ནི་གི་ཏེ་ད་དེམ་འབདཝ་ད་ལུ་དེ་ལས་ཏེ་ད་ངེ་གི་བཙུནམོ་འདི་ད་རྒྱལ་པོའི་བཙུནམོ་ཟེརཝ་ལས་གཞན་དང་མ་འདྲཝ་ཅིག་དགོ་པས་སྨོ། བུད་མེད་ཀྱི་སྐྱོན་ལྔ་དང་བྲལ་ལོ། ཡོན་ཏན་བརྒྱད་དང་ལྡན་པ་ལོ་ཟེར་བརྩི་ནི་འདུག་ལགས། ད་དེ་ཚུ་གྱངས་ཁ་ད་དུང་ཨ་གིས་བརྩི་མི་ཚུགས་པས། ད་ཨ་ནི་སྦེ་འབདཝ་ད་ལུ་ད་ཁོ་ར་ཏེ་ཕར་བུད་མེད་ཀྱི་ཁྱད་ཆོས་ཤོད་པའི་གི་སྐབས་ལུ་ཐོན་ནི་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཕར་བཤེས་སྤྲིང་ནང་ལུ་མདོར་བསྡུས་ཅིག་གསུངས་ཏེ་ཡོད་ལགས། ཏེ་ད་རང་གི་རྨགཔ་ལུ་ཏེ་ད་སྲིང་མོ་བཞིན་དུ་སྙིང་དུ་སྡུག་པ་ལོ། མ་མ་བཞིན་དུ་ག་ཅི་ལོ་ཟེར་ཡོདཔ་སྨོ། ད་ཨ་ནི་སྦེ་ཡོད། ཏེ་བུད་མེད་ཀྱི་སྐྱོན་ལྔ་དང་བྲལ། ཡོན་ཏན་བརྒྱད་དང་ལྡན་པ། ད་ཨ་ནི་ཅིག་དགོ་ཟེར། ཏེ་ང་ལུ་བཙུནམོ་འདི་ཨ་ནི་ཅིག་དགོ་ཟེར་འབདཝ་ད་ལུ་ད་ཨ་ནི་གི་སྐབས་ལུ་ཏེ་ད་རྒྱལ་པོ་ཟས་གཙང་གི་སྐུ་མདུན་ལུ་ཏེ་ད་བློན་པོ་ཨིན་མས་ལགས། ཏེ་བློན་པོ་འདི་ཚུ་ཏེ་ད་ཨ་ནི་བཙུནམོ་ཏེ་ ག་ཅི་ལོ་གཞོན་ནུ་དོན་ཀུན་གྲུབ་པ་གིས་བཙུནམོ་བཏུབ་མི་ག་བཏུབ་ཟེར་ཏེ་འཚོལ་བར་བཏངམ་ད་ལུ་ད་ཨ་ནི་གི་སྐབས་ལུ་ཤཱཀྱ་ལག་ན་བེ་ཅོན་ཟེར་མི་འདི་གི་བུམོ་ཏེ་གྲགས་འཛིན་མ་ཟེར་མི་འདི་ད་གནམ་མེད་ས་མེད་ཀྱི་བུད་མེད་གཞན་དང་མ་འདྲཝ་བུད་མེད་ཀྱི་སྐྱོན་ལྔ་དང་བྲལ་བ་ཡོན་ཏན་བརྒྱད་དང་ལྡན་པ་ད་ཨ་ནེམ་ཅིག་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་དྲག་ནི་ཨིན་མས་ཟེར། ཁོང་གི་དང་པ་བཙུནམོ་དང་པ་འདི་ད་ཨ་ནི་སྨོ། ད་བཙུནམོ་གྲགས་འཛིན་མ་ཟེར་མི་འདི་ཚུ་ཚུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་དེ་ཨིན་རུང་ཏེ་དེ་ཚུ་ཏེ་རོགས་ང་བཅས་ཀྱིས་ཐག་བཅད་པ་མི་བཏུབ། ཏེ་བུད་མེད་ཨ་ནེམ་ཅིག་འདུག་ཟེར། ཏེ་ཡར་གཞོན་ནུ་དོན་ཀུན་གྲུབ་པ་ཁོ་ར་ལུ་ཏེ་སྙན་འབུལ་ཞུ་སྦེ་སྦེ་དེ་ལས་ཏེ་ཨ་ནི་སྦེ་འབདཝ་དྲག་ཟེར། ཏེ་དེ་འབདཝ་ད་ལུ་ད་ང་བཅས་ཀྱིས་མཐའ་གཅིག་ཏུ་ལུ་ཏེ་ད་བུད་མེད་ཨ་ནི་དྲག་པས་ཟེར་མེན་པར་ཞིནམ་ད་ཁོང་གིས་རིག་པ་ཅིག་ཨའི་ཌི་ཡ་ཅིག་བཏོན་བཏོནམ་མས་ལགས། ད་ཏེ་རུང་རྒྱལ་པོ་གི་སྲས་ཨིན་མས། ཏེ་ཁོ་ར་མར་ཁྲི་རྐྱབ། ཏེ་མར་རྒྱལ་པོ་གི་ཕོ་བྲང་གི་སྐུ་མདུན་ལུ་ཏེ་ཁྲི་རྐྱབ་བཞག། ཏེ་དེ་ནང་ལུ་རིན་པོ་ཆེ་གི་རྒྱན་མ་འདྲཝ་འདི་ཚུ་དེ་ནང་ལུ་བཞག། དེ་ལས་ཏེ་ང་བཅས་ཀྱི་ཏེ་སེར་སྐྱ་གི་གྲོང་ཁྱེར་ནང་ཡོད་པའི་གི་བུམོ་ཏེ་འཇའ་རིསམོ་སྙེམ་མ་བྱ་མི་མཛེས་སྡུག་ལྡན་པ་འདི་ཚུ་ཆ་མཉམ་ར་ཏེ་རུང་ཨ་ནི་གཞོན་ནུ་ཁོ་ར་གི་སྐུ་མདུན་ལས་ཕར་ཏེ་བཏང་ཞིནམ་ད་ཏེ་ཨ་ནི་ལས་ཏེ་ག་ཅི་ལོ་རྒྱན་འདི་ཚུ་གསོལ་རས་གནང་བཅུག། ད་ཨ་ནི་གསོལ་རས་གནངམ་ད་ལུ་དེ་ལས་ཏེ་ཁོ་ར་གི་ཁ་ཐུགས་ག་མཉེས་ག་ལུ་མཉེས་པས་ན་ག་ལུ་དེམ་འབད་ན་འདི་ང་བཅས་ཀྱིས་ཨ་ནི་ལས་བལྟ་ཞིནམ་དཔྱད་ཞིནམ་སྦེ་འབད་གེ་ཟེར། ཏེ་ཁོང་གིས་ཨའི་ཌི་ཡ་ཨ་ནེམ་ཅིག་བཏོན་ནུག་པ་ལགས། ཏེ་ཨའི་ཌི་ཡ་ཨ་ནེམ་ཅིག་བཏོན་སྦེ་སྦེ་དེ་ལས་ཏེ་བུད་མེད་ཀྱི་རྒྱན་ཆ་འདྲཝ་མ་འདྲཝ་ལེ་ཤ་འདི་ཚུ་ཏེ་ག་ར་ཏེ་གསོལ་རས་གནང་ནི་གི་ཅ་ལ་འདི་ཚུ་བཟོ། ཏེ་གཟའ་དང་སྐར་མ་ལེགས་ཤོམ་ཚེས་གྲངས་ལེགས་ཤོམ་ཅིག་དང་བསྟུན་ཏེ་གི་སྦེ་དེ་ལས་ཏེ་རྒྱལ་པོའི་ཕོ་བྲང་གི་ཕྱི་ཁ་ལུ་དེ་ལས་ཏེ་སེང་གེ་གི་ཁྲི་རྐྱབ། ཏེ་རྒྱལ་པོའི་གི་སྲས་ཨ་ནི་གུ་བཞུགས་བཅུག། དེ་ལས་རིན་པོ་ཆེ་གི་རྒྱན་འདི་ཚུ་ཡང་ཆ་མཉམ་ར་ཏེ་རྒྱལ་པོའི་གི་སྲས་ཀྱི་གདོང་ཁ་ལུ་སྤུངས་བཞག་སྦེ་སྦེ། དེ་ལས་ཏེ་ནཱ་ལས་ཕར་དེ་ལས་ཏེ་ང་བཅས་ར་བུམོ་ཏེ་ངོ་རིས་ཡོད་མི་ཏེ་རིགས་བཟང་པོ་ཏེ་ཡ་རབས་དྲང་མ་ཅན་གྱི་རིགས་དང་ལྡན་པའི་གི་བུམོ་ད་ཨ་ནི་འདི་ཚུ་ཆ་མཉམ་ར་དེ་ལས་ཏེ་རུང་བུམོ་ཆ་མཉམ་ར་ད་ད་རིས་འབདན་ཏེ་ཁྱེད་མར་རྒྱལ་པོའི་གི་སྲས་ལས་ཏེ་རྒྱལ་པོ་གི་ཏེ་སྲས་ཀྱི་གསོལ་རས་གནང་ནི་ཨིན་ཟེར། ད་ཨ་ནཱ་ལུ་ཏེ་ཁྱེད་ར་ཆ་ཁྱབ་ག་ར་ཐོན་དགོ་ཟེར། ཏེ་ག་ར་གནམ་མེད་ས་མེད་ཀྱི་གཟབ་སྤྲོས་ཏིག་ཏེ་བུམོ་འདི་ཚུ་བཟོ་བཟོ་བ་རྒྱལ་པོའི་བཙུནམོ་སྦེ་ང་མི་བཞེས་ག་སྨོ་ང་མི་བཞེས་ག་སྨོ་ཟེར་སྨོ། ཏེ་ད་གནམ་མེད་ས་མེད་ཀྱི་ཏེ་གཟབ་སྤྲོས་འདི་བཟོ་བཟོཝ་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་ཏེ་མར་སྤང་ནང་ལུ་ཁྲི་རྐྱབ། དེ་ལས་ཨ་ནི་སྦེ་བཞུགས། ཏེ་གསེར་གྱི་རྒྱན་ཆ་འདི་ཚུ་ཏེ་ག་ར་གསོལ་རས་གནང་ཆོག་ཆོག་སྦེ་ཏེ་མར་བཀྲམ་བཞག་སྦེ་སྦེ་དེ་ལས་ཏེ་བུམོ་འདི་ཚུ་ཏེ་སེར་སྐྱ་གི་གྲོང་ཁྱེར་གྱི་རྒྱལ་པོའི་ཁབ་ནང་ཡོད་པའི་གི་ཏེ་ད་བུམོ་འཇའ་རིསམོ་ཏེ་ལོ་15 16 17 ཨ་ནི་འདི་ཚུ་འགྱོ་འགྱོཝ་མས་ལགས། ཏེ་དང་ཕུ་འབད་བ་ཅིན་ཏེ་ལོ་13ལས་མནའ་མ་ལུ་བཏང་མི་ཟེར་མས་པ་ཏེ་སྨོ་ཤིག་ལགས། ཏེ་ད་རེས་ནངས་པ་འབད་ས་ད་རོགས་ཕྱི་གླིང་པའི་གི་ལུགས་སྲོལ་སྦེ་ལོ་18མ་ལང་པར་གཉེན་རྐྱབ་མི་བཏུབ་ལོ། ལོ་18ཀྱི་ཧེ་མ་ལས་འབད་ད་པ་ཅིན་དེ་ལས་འདོད་སྤྱོད་ཏེ་ང་བཅས་ར་ལོ་ན་མ་སྨིན་པའི་གི་ཨ་ནི་ལུ་ཏེ་ཁྲིམས་ཕོག་པས་ལོ་ཟེར་མི་འདི་ཚུ་ཏེ་ད་རེས་ནངས་པ་དེང་སང་གི་ཨ་ནི་མས་ལགས། དེང་སང་གི་ཁྲིམས་གསརཔ་དེ་རུང་ཕྱིའི་རྒྱལ་ཁབ་གཞན་གྱི་ལམ་ལུགས་ཨིན་མས་ལགས། ཏེ་དང་ཕུ་ང་བཅས་ཀྱི་འདི་ཚུ་ནང་བལྟཝ་ད་ལུ་ཏེ་བུམོ་ལོ་13ལས་ཡར་འགོ་བཙུགས་ཏེ་ཏེ་མནའ་མ་བཏང་མི་ཨིན་ཟེར་མས་པ། 13 14 15ད་བུམོ་ལོ་16ཟེར་མི་འདི་ཏེ་མནའམ་བཏང་ནི་གི་ཏེ་དུས་ཚོད་ངོ་མ་འདི་ཏེ་གཞོན་ནུ་16ལོན་པའི་ལང་ཚོ་དང་ལྡན་པ་ཟེར་ང་བཅས་ར་ཕར་མཁའ་འགྲོ་མའི་གི་མཚན་ཉིད་འདི་ཚུ་བཤད་པའི་གི་སྐབས་ལུ་ཡང་ཏེ་ཨ་ནི་སྦེ་འོངམ་མས་པ། ཏེ་ལོ་16ལང་མི་གི་ཏེ་ལང་ཚོ་དང་ལྡན་པ། ཏེ་དེ་ལས་ལོ་16ལས་ཏེ་མནའ་མ་འགྱོ། ཏེ་ཡུདཔ་ཅིག་ཧ་ལམ་ལ་ལུ་ཅིག་མང་ཤོས་ལོ་16 17ལས་ཨ་ལུ་སྐྱེས་སྒང་ལས་ཏེ་མོ་ལོ་16གཞོན་རྒྱུ་མེད། ཕོ་ལོ་60རྒས་རྒྱུ་མེད་ཟེར་དང་ཕུ་གི་འཇིག་རྟེན་པའི་གཏམ་འདི་ཨ་ནི་སྦེ་བཤདཔ་མས་པ་སྨོ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཨ་ནཱ་གི་ཏེ་སེར་སྐྱ་གི་གྲོང་ཁྱེར་ནང་ཡོད་པའི་གི་ཏེ་དེ་ཚུ་ད་ད་རིས་འབདན་ཏེ་ང་བཅས་ཀྱི་རྒྱལ་པོའི་སྲས་ཏེ་གཞོན་ནུ་སིདྡྷཱརྠ་ཐ་གཞོན་ནུ་དོན་ཀུན་གྲུབ་པ་གི་བཙུན་མོ་བདམ་ནི་ཨིན་ཟེར། ད་ཨ་ནི་སྦེ་འབད་དེ་ལས་ཏེ་བུམོ་འདི་ཚུ་ག་ར་གཟབ་སྤྲོས་ཏིག། དེ་ལས་ཏེ་རང་རང་སོ་སོ་གི་བུམོ་འདི་ཚུ་རང་གི་ཕམ་འདི་ཚུ་གིས་བཟོ་བཟོ་ད་རིས་འབདན་ཁྱོད་ཀྱིས་སྨ་རེ་ཟེར། འབད་བཞག་འདི་ཟེར་ཏེ་ཨ་ནི་སྦེ་འབད་ཤིག་ཟེར། རྒྱལ་པོའི་གི་སྲས་ཀྱི་སྤྱན་ལུ་ཚུད་པའི་འབད་ཤིག་ཟེར། དང་པ་ཏེ་ཨ་ཞེ་འབད་དགོ་པ་ཅིན་ཟེར་ཏེ་ཕ་མ་གིས་བསླབ་བྱ་ཨ་ནི་སྦེ་རྐྱབ་སྦེ་ཏེ་རེ་རེ་བཞིན་དུ་སྦེ་ཏེ་བྱང་ཆུབ་སེམས་དཔའ་གི་སྐུ་མདུན་ལུ་ཕར་གྱལ་བཅར་རང་གི་རྣམ་འགྱུར་ཡོད་མེད་ཆ་མཉམ་སྟོན། ཏེ་ཨ་ནི་སྦེ་ཏེ་རེ་རེ་སྦེ་ཏེ་གཞོན་ནུ་དོན་ཀུན་གྲུབ་པ་གིས་ཏེ་བུམོ་རེ་རེ་ལུ་ཏེ་གསོལ་རས་རེ་རེ་ཏེ་གསེར་གྱི་རྒྱན་ཆ་རིན་པོ་ཆེ་གི་རྒྱན་ཆ་མ་འདྲཝ་རེ་རེ་གནང་འབདཝ་ད་ལུ་དེ་ལས་ཏེ་ཤཱཀྱ་ལག་ན་བེ་ཅོན་གྱི་བུམོ་གྲགས་འཛིན་མ་ཟེར་མི་འདི་ཏེ་མོ་ཨ་ནཱ་ལུ་མ་འགྱོ་བས་པ་ཏེ་གསོལ་རས་ལེན་ས་ལུ། ཏེ་གསོལ་རས་ལེན་ས་མ་འགྱོཝ་ད་ལུ་དེ་ལས་ཏེ་ཨ་པ་གིས་སླབ་སླབ་མས་པ། ག་ཅི་སྨོ་ཏེ་རོགས་ད་རིས་རོགས་བུམོ་ཆ་མཉམ་ར་ཕར་ཏེ་ད་གཞོན་ནུ་དོན་ཀུན་གྲུབ་པ་གི་ཏེ་བཙུན་མོ་གི་ཏེ་དེམ་འབད་ནི་གི་དོན་དག་ལུ་ག་ར་ཕར་གསོལ་རས་ཞུ་བར་ཡར་སོ་ཡི་ཟེར། ཁྱོད་མ་སོང་མ་འགྱོ་བས་མ་འགྱོ་བས་པ་ག་ཅི་སྨོ་ཟེརཝ་ད། རྒྱན་ལེན་པར་མི་འགྱོ་ཟེརཝ་ད་ལུ་ཏེ་བུམོ་འདི་གིས་དྲིཝ་མས་ཟེར་མས་གྲགས་འཛིན་མ་གིས། ཨ་པ་ཏེ་ང་བཅས་ལུ་རྒྱན་ཆ་མེད་པས་ན་ཟེར། ཏེ་ཨ་པ་གིས་མེན། རྒྱན་ཆ་ཡོད་མེད་པའི་གི་ལོ་རྒྱུས་མེན། ད་རེས་ཕར་ཏེ་རོགས་གཞོན་ནུ་དོན་ཀུན་གྲུབ་པ་གི་ཏེ་བཙུནམོ་བདམ་ནི་མས། ཏེ་ཨ་ནཱ་ལུ་ཏེ་འགྱོ་དགོ་པས་མེན་ན་ཟེརཝ་ད་ལུ་ཏེ་ གྲགས་འཛིན་མ་གིས་ཨ་པ་ལུ་ཤཱཀྱ་ལག་ན་བེད་སྤྱོད་ནུག་སླབ་ཨིན་མས་གསུངས་མས། བཙུནམོ་ཁོ་ར་བསྡམ་རུང་བསྡམ་མ་བསྡམ་རུང་མ་བསྡམ། ངེ་གི་རྨགཔ་འདི་ཁོ་ཨིན་ཟེར། ཏེ་དེ་ལས་ཏེ་དེ་སྦེ་འབད་བ་ཅིན་ཏེ་འགྱོ་སྟེ་ཕར་སོང་ཤིག་ཟེར། ཏེ་ཨ་པ་གིས་ཏེ་ཨ་ནི་སྦེ་སླབ། ཏེ་གྲགས་འཛིན་མ་འདི་ཏེ་ཕར་སོང་སོངམ་མས་ལགས། ད་ཨ་ནི་བུམོ་འདི་ཚུ་གི་གྲལ་ཁར་གསོལ་རས་ལེན་པར་འགྱོ། ཏེ་གྲགས་འཛིན་མ་འདི་ཤུལ་ཤུལ་ཤུལ་ར་མོ་ཨིན་དོ་མས་པ། ཏེ་མོ་ཧེ་མ་ལས་མ་འགྱོ་བས་པ་ཏེ། ད་ཨ་ནི་མོ་ཤུལ་ཤུལ་ཤུལ་སྦེ་དེ་ལས་ཏེ་གྲགས་འཛིན་མ་འདི་ཏེ་བུམོ་འཇའ་རིས་ཤོས་ར་མོ་ཨིན་མས་ཟེར་མས། ཏེ་དེ་ཚེ་ཨ་ནཱ་ལུ་ད་ཨ་ནི་སྦེ་དེ་ལས་ཏེ་སྤྱོད་ལམ་འབད་ས་ཅིག་རུང་འབད་བཞག་བྱ་བ་ལུ་གཟུགས་གཞི་བྱ་བ་ལུ་ངོ་རིས་ལེགས་པ་ལུ་དེ་ལས་བསམ་པ་སེམས་བསྐྱེད་བཟང་པོ་ལུ་སྦེ་ཏེ་དེ་ལས་ཏེ་གྲགས་འཛིན་མ་འདི་ཏེ་ཨ་ནཱ་འོང་མི་ག་ལས་ཏེ་ཤུལ་ཤུལ་ཤུལ་ར་མོ་ཨིན་མས་པ་ཏེ། ཏེ་ཤུལ་ཤུལ་ཤུལ་ར་མོ་འོངམ་ལས་ཏེ་གཞོན་ནུ་དོན་ཀུན་གྲུབ་པ་ཏེ་མིག་ཏོ་ཡང་སྤྱན་ཆབ་ནི་མས་པ་ཏེ། དེ་བཟུམ་མའི་གི་བུམོ་མི་བུམོ་ར་འདི་ཨིན་ན་སྨོ་ལྷ་མེན་ན་མནོ་སྟེ་ཏེ་ཨ་ནི་སྦེ་ཏེ་གཟིགས་བཞུགསཔ་ད་ལུ་ཏེ་ད་དེ་ག་ལས་ཏེ་ནཱ་ཡོད་མི་རྒྱན་ཆ་ཆ་མཉམ་ཏེ་གསོལ་རས་གནང་ཚར་ནུག། ཏེ་ག་ནི་ཡང་མིན་ནུག་པ་ཏེ། དེ་ལས་ཏེ་སྦྱིན་པའི་གི་ཡོ་བྱད་འདི་ཚུ་ཆ་མཉམ་ར་གནང་ཚར་སྦེ་སྦེ། དེ་ལས་ཏེ་གྲགས་འཛིན་མ་ཕར་གཞོན་ནུ་དོན་ཀུན་གྲུབ་པ་གི་ཏེ་སྐུ་མདུན་འགྱོ་བའི་སྒང་ལས་དེ་ལས་གསོལ་རས་མིན་ནུག་ཟེར་མས། ཅ་ལ་རྫོགས་སོ་ནུག་ཟེར། དེ་ལས་ཏེ་གྲགས་འཛིན་མ་གིས་ཞུ་ཞུཝ་མས་སྨོ། རྒྱལ་པོའི་གི་སྲས་ལུ་ཨ་གཞོན་ནུ་ད་ང་གིས་ག་ཅི་ནོར་འཁྲུལ་བྱུང་ད་མེན་ན་སྨོ། ཏེ་ད་རིས་ང་ལུ་ནཱ་སུ་གིས་ཏེ་ད་བརྙས་བཅོས་མཛད་འོང་པའི་གི་ལཱ་ང་ལུ་གསོལ་རས་ག་ནི་ཡང་མིན་ནུག་ཟེར་ད་གསོལཝ་ད་ལུ་དེ་ལས་གཞོན་ནུ་དོན་ཀུན་གྲུབ་པ་གིས་གསུངམ་མས་ཟེར་མས། ཁྱོད་ཕྱིས་སོ་ནུག་པ་ཏེ། རོགས་ད་ཅི་ལས་ག་ཡི་འབག་ཡར་སོ་ཡི་ཏེ། ད་ཅི་ལས་འོང་དགོ་པ་ཟེར། དེ་ལས་ཏེ་དེ་ལས་ཨ་ནི་སྦེ་གསུངམ་ད་ལུ་ཏེ་དེ་ལས་ཏེ་གཞན་ག་ནི་ཡང་མིན་ནུག་གསུངམ་མས། ཏེ་ཨ་ནི་གུ་ལས་ཏེ་གཞོན་ནུ་དོན་ཀུན་གྲུབ་པ་ཁོ་ར་གིས་ཨ་ནི་སྐུ་གཟུགས་ལུ་བཞེས་པའི་དང་ཕུ་རྒྱལ་པོའི་གི་རྒྱན་ཆ་འདི་ཚུ་ཏེ་ཕྱག་སོར་ལུ་མཛུབ་མོ་གུ་ལུ་ཏེ་སོར་གདུབ། ཕྱག་ལུ་ཕྱག་གདུབ། དཔུང་པ་ལུ་ཡར་ལས་མར་དཔུང་རྒྱན། ཏེ་ཨ་ནི་སྦེ་བཞེས་དགོ་པ་ལགས་སྨོ། ཏེ་དེ་ཕར་ང་བཅས་ར་ཏེ་ད་གཞོན་ནུ་དོན་ཀུན་གྲུབ་པ་ཁོ་ར་གིས་ཨ་ནི་ག་ཅི་ར་བུདྡྷ་ཟེར་མི་གི་ཁོང་གི་མཛད་པ་12ཀྱི་ཨ་ནེམ་ཅིག་བཟོ་ནུག་པ། ད་རེས་ནངས་པ་རྒྱ་མི་གི་སྐད་ནང་ལུ་ཡང་བསྒྱུར་སྐད་སྒྱུར་འབད། བོད་སྐད་ནང་ལུ་ཡང་སྐད་སྒྱུར་འབད། ཕར་ཐའི་གི་ཁ་ནང་ལུ་འབད། སྐད་རིགས་ག་དེམ་ཅིག་ནང་ལུ་བསྒྱུར་ཡི་ལོ་ལགས། གནམ་མེད་ས་མེད་ཀྱི་སྐད་གྲགས་ཐོན་ཡོད་པ། ད་ཨ་ནི་ཨིན་མས། རོགས་རྒྱ་གར་གྱིས་བཟོ་བཟོཝ་ཨིན་ལགས། མར་རྒྱ་གར་གྱི་སི་རི་ཡལ་བཟོ་མི་འདི་ཚུ་གིས། དེ་ལས་ཨ་ནི་དེ་ལས་ཏེ་ཁོ་རའི་གི་ཕྱག་ལུ་ཡོད་མི་གི་ཏེ་ཕྱག་གདུབ་ཏེ་གནམ་མེད་ས་མེད་ཀྱི་བདེ་ལྡན་མས། དེ་ལས་སོར་གདུབ་ཟེར་བ་ཅིན་མཛུབ་མོ་གུ་བཙུགས་བཙུགས་པའི་གི་མཛུབ་གུ། དེ་ལས་ཏེ་གསེར་ཏེ་སྲང་སྟོང་བརྒྱ་སྟོང་རི་བ་ཟེར། དེ་ལས་ཏེ་ཨ་ནི་འདི་ཚུ་དེ་ལས་ཏེ་ཡར་ལས་མར་ཡ་ད་གཞན་ད་མིན་ནུག། ཁྱོད་ཕྱིས་སོ་ནུག། ད་ཡ་ངེའི་ལག་པ་གི་མཛུབ་གུ་འདི་ཏེ་འདི་ཚུ་འབག་ཤིག་ཟེར། དེ་ལས་ཏེ་ཨ་ནི་ཕུལ་ཏེ་གི་སྦེ་ཏེ་གནངམ་ད་ལུ་ཏེ་རྒྱལཔོ་ཡར་ཁྲི་གུ་སྦེ་ཏེ་ཡར་གནམ་མེད་ས་མེད་མཐོ་ས་སྦེ་ཨིན་དོ་མས་པ་རྒྱལ་པོའི་གི་སྲས་འདི། དེ་ལས་ཏེ་མར་ལས་ཡར་ཏེ་མོ་གིས་ཏེ་ཐེ་ཚོམ་ག་ནི་ཡང་མེད་པར་ཏེ་ཨ་ནི་ཡར་ཁྲི་གུ་ལུ་འཛེགསཔ་ད་མར་ལས་ཡར་ཨ་ནི་ཨེ་ཁུ་འཛེགས་ཏེ་འགྱོ་དགོ་དོ་མས་ལགས། ཏེ་འཛེགས་ཏེ་ཏེ་གཞོན་ནུ་གི་ལག་པ་ལས་ག་ཅི་ར་གཞོན་ནུ་དོན་ཀུན་གྲུབ་པ་གི་ཕྱག་ལས་ཏེ་མཛུབ་གུ་འདི་ཚུ་དེ་ལས་མོ་ར་གིས་ཕུལ་ཅི་ཟེར་མས། ཚང་སྟེ། དེ་ལས་ཏེ་ཨིན་ན་ཨིན་ན་ཁྱོད་དེ་སྦེ་ར་དགོ་པ་ཅིན་ཏེ་གཞན་འདི་ཚུ་ཡང་འབག་ཤིག། ཨ་ནཱ་ངེའི་གཟུགས་ཁ་ལུ་རྒྱན་ཆ་ལེ་ཤ་ཡོད་ཟེར། དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་གིས་ཨ་ནི་ཨོལ་ལྐོག་གུ་ལས་མར་མགུལ་རྒྱན་ཟེར་རྒྱལ་པོའི་གི་ནང་ལས་མར་མགུལ་རྒྱན་བཞེས་དགོ་པ་ལགས། ད་ཨ་ནི་འདི་ཚུ་ཡང་ཏེ་མུ་ཏིག་གི་ཕྲེང་བ་འདི་ཚུ་ཡང་དེ་ལས་ཏེ་རོགས་གྲགས་འཛིན་མ་གིས་གནང་ཐངས་ག་ནི་ཡང་མེད་པར་ཕུལ་བའི་ཤུལ་ལས་མོ་ར་གིས་ཨོལ་ལྐོག་གུ་བཏགས་སྦེ་སྦེ་དེ་ལས་ཏེ་ཨ་ནི་སྦེ་འགྱོཝ་མས་ཟེར་མས་ལགས། དེ་ལས་ཏེ་གཞན་ཏེ་རྒྱལ་པོའི་སྲས་ཀྱི་སྐུ་མདུན་འབད་དགོཔ་ལས་ཏེ་དབང་གིས་མི་བཟོད་པ་སྨོ། པ་ཏེ་དེ་སྦེ་ག་ཏེ་འབད་ཚུགས་ནི། ཏེ་བཙུན་མོ་གྲགས་འཛིན་མ་གིས་ཏེ་རོགས་རྒྱལ་པོའི་གི་བཙུནམོ་འབད་ནི་གི་ལུང་བསྟན་འདི་མོ་ལུ་སྦེ་ཏེ་ངོ་རེ་མོ་ར་ལས་ཏེ་འབད་ནི་འདི་གིས་ཏེ་མོ་ར་ཡང་ཐེ་ཚོམ་མེད་པར་ད་རྒྱལ་པོའི་བཙུནམོ་འདི་ཏེ་ང་ར་ར་ཨིན། ཏེ་གཞན་ག་ཨིན་མས་ཟེར་སྨོ་ཤིག། ད་ཨ་ནི་སྦེ་འབད་འབདཝ་ལས་ཏེ་མོ་གིས་ཏེ་ཐེ་ཚོམ་ག་ནི་ཡང་མེད་པར་ཏེ་མར་ལས་ཡར་ཏེ་ཡར་ཁྲི་གི་ཡར་བརྩེགས། རྒྱལ་པོའི་གི་ཕྱག་ལས་ཏེ་གཞོན་ནུ་དོན་ཀུན་རྒྱལཔོ་མ་འབད་ལགས། ཏེ་ང་གཞོན་ནུ་དོན་ཀུན་གྲུབ་པ་གི་ཕྱག་ལས་ཏེ་ག་ཅི་ལོ་མཛུབ་གུ་ཡོད་རུང་འབད་ཨོལ་ལྐོག་གི་མགུལ་རྒྱན་ཡོད་རུང་འདི་ཚུ་ཕུད་བཏགས། མོ་ར་གིས་ཏེ་ཐེ་ཚོམ་མེད་པར་ཨ་ནི་སྦེ་བཏགས་སྦེ་སྦེ་འགྱོཝ་ད་ལུ་པ་དེ་ནང་ཕྱག་ཞུ་མི་བློན་པོ་དང་འདི་ཚུ་ཏེ་ད་ནཱ་ལས་མར་ལེ་ཤ་འོང་མས་ཏེ་སྨོ་ཤིག་ལགས། བོད་འདི་ཚུ་ཏེ་ག་ཡང་ཧ་ལས་ཏེ་པའོ་བུད་མེད་འདི་ད་ཨ་ནི་ཨིན་མས་སྨ་རེ་ཁོ་རེ། ད་ང་བཅས་ཀྱི་སྲས་ཀྱི་ཐུགས་ཁར་ཚུད་མི་གི་བུམོ་འདི་ཨ་ནི་ཨིན་མས་ཟེར། ད་ཨ་ནི་སྦེ་འབད། དེ་ལས་ཏེ་ད་ང་བཅས་ཀྱི་སྲས་ཀྱི་ཐུགས་ཁར་ཚུད་མི་གི་བུམོ་འདི་ད་བཙུནམོ་འདི་ད་རིས་ལས་ཐོབ་ཅི་ཟེར། ཏེ་ཁོང་དེ་ནང་ཡོད་མི་འདི་ཚུ་ཡང་ཏེ་ག་ཡ་ར་ཏེ་ཕྱག་ཞུ་མི་ཚུ་ག་ཡ་ར་སེམས་དགའ་ར། ཏེ་རྒྱལ་པོ་ཟས་གཙང་ལུ་ཏེ་སྙན་ཞུ་ཕུལ་དགོ་པ་ཏེ་པ་ད་རིས་ལགས་ཟེར། ཏེ་ནཱ་གི་སྲས་འདི་གིས་ཏེ་ང་བཅས་མར་ཏེ་བཙུནམོ་བདའ་མི་ཟེར་ཏེ་མར་ཨ་ནི་སྦེ་འབད། ཏེ་ང་བཅས་ཀྱི་ཏེ་སེར་སྐྱ་གི་གྲོང་ཁྱེར་ནང་རྒྱལ་པོའི་ཁབ་ནང་ཡོད་པའི་གི་ཏེ་བུམོ་འདི་ཚུ་ཆ་མཉམ་ར་བཟོ་བཟོ་ཏེ་མར་ཏེ་གསོལ་རས་འདི་ཚུ་གནང་འབདཝ་ད་ལུ་ཏེ་ད་རིས་ལས་འབད་བ་ཅིན་ཏེ་ང་བཅས་ཀྱི་ཏེ་བཙུནམོ་ཐོབ་ཅི་ཟེར། ང་བཅས་ཀྱི་སྲས་ཀྱི་ཐུགས་ཁར་ཚུད་པའི་བཙུནམོ་ཐོབ་ཅི་ཟེར། ཤཱཀྱ་ལག་ན་བེ་ཅོན་གྱི་བུམོ་འདི་གྲགས་འཛིན་མ་ལུ་འབདན་ཏེ་ང་བཅས་ཀྱི་སྲས་འདི་ཐུགས་མཉེས་པས་སྨ་རེ་ཟེར། ཏེ་ཨ་ནི་སྦེ་འབད་ཨ་ནི་སྦེ་འབད་ཟེར། ཏེ་མར་གྱི་ལོ་རྒྱུས་འདི་ཚུ་ཏེ་མར་ཅིག་འབད་བ་ཅིན་ཡར་ཁོང་གིས་གཉིས་བཟོ་ཞུ་ད་པ་ཏེ་སྨོ་ཤིག་ལགས། དེ་གུ་ལུ་ཏེ་གོང་ཐོག་ཅིག་བཀལ་སྦེ་སྦེ་ དེ་ལས་ཨ་ནི་སྦེ་ཨིན་པས་ཟེར། དེ་ལས་ཏེ་ཨའོ་མ་དེ་འབད་བ་ཅིན་འདི་ད་ཀྲིག་ཀྲི་མས་ཁོ་རེ། ད་ཨིན་ཟེར་དེ་ལུ་ད་ཁོ་རའི་གི་ཐུགས་ལུ་ཚུད་པའི་གི་ཏེ་ད་བཙུན་མོ་ཅིག་ཐོབ་པ་ཅིན་ཏེ་དེ་སྦེ་ར་ཨིན་མས་ཟེར། དེ་ལས་ཏེ་བཀའ་ཤོག་བཏང་བཏངམ་མས། ཤཱཀྱ་ལག་ན་བེ་ཅོན་ལུ་རྒྱལ་པོ་གིས་བཀའ་ཤོག་གནང་། ཡ་ཤཱཀྱ་ལག་ན་བེ་ཅོན་ཁྱོད་ཀྱི་བུམོ་གྲགས་འཛིན་མ་འདི་ཏེ་ངེ་གི་གཞོན་ནུ་དོན་ཀུན་གྲུབ་པ་གི་མནའམ་སྦེ་བཏང་དགོ་པས་སྨ་རེ་ཟེར། ཏེ་བཀའ་ཤོག་གནངམ་ད་ལུ་པའོ་ཤཱཀྱ་ལག་ན་བེ་ཅོན་ཟེར་མི་འདི་ཚུ་ཡང་ཏེ་མི་ཏེ་རྒྱལ་པོའི་བཀའ་ཤོག་གནང་རུང་ཡང་ཏེ་གནམ་མེད་ས་མེད་ཡ་འབད་མ་བཏུབ་མི་ཅིག་ཨིན་འདུག་མས་པ་ཏེ། ད་ག་ཅི་ར་འབད་ས་ཅི་རུང་རུང་། ད་ཨ་ནི་སྦེ་འབདཝ་ད་ལུ་ཏེ་ཕར་ལས་ཚུར་ལན་ཕུལཝ་མས་གསུངམ་མས། ཨིན་ན། ཏེ་ད་མ་པ་འདི་ཨིན་མས། ཏེ་རྒྱལ་པོའི་བཀའ་ཨིན་མས། ཏེ་ཨིན་རུང་ཏེ་ངེ་གི་བུམོ་བཙུནམོ་དེ་སྦེ་བཏང་མ་འཇམ་ཏོང་ཏོ་མེད་ཟེར། ཁྱོད་ཀྱི་སྲས་འདི་ཏེ་ཡ་རྒྱལ་པོའི་གི་ཕོ་བྲང་ནང་ལུ་ཏེ་ད་ཟ་དགའ་ཉལ་སྐྱིད་སྦེ་སྡོད་སྡོདཔ་ཨིན་མས། ཏེ་ག་ནི་ཡང་འཇམ་འཇམ་མིན་ནུག་ཟེར་ཨིན་མས། ཏེ་ང་རའི་གི་རིགས་ལས་ཏེ་ངེ་གི་བུམོ་འདི་ཚུ་ཏེ་རོགས་ལུ་མནའམ་སྦེ་བྱིནམ་ད་ལུ་ང་བཅས་ར་ཤཱཀྱ་གི་རིགས་ཁོང་ར་ཤཱཀྱ་གི་རིགས་ལས་འབད་བ་ཅིན་ཏེ་ད་མནའམ་ལྷག་མི་ལེ་ཤ་འོང་མི། དེ་འབདཝ་ད་ལུ་ཏེ་ཨ་ནཱ་ལུ་བྱིན་ཨ་ནཱ་ལུ་མི་བྱིན་ཟེར་ང་བཅས་ཀྱིས་ཐག་བཅད་ནི་མེད་ཟེར། དེ་ག་དེ་སྦེ་འབད་དགོ་ཟེར་བ་ཅིན་ད་ཨ་ནི་ང་གི་བུམོ་གྲགས་འཛིན་མ་འདི་ཏེ་མནའམ་དགོ་མི་ལེ་ཤ་ཡོད་ཟེར། ཨ་ནི་འབདཝ་ད་ལུ་ངེའི་ཁ་ཐུག་ལས་ཁྱོད་ལུ་བྱིན་ཁྱོད་ལུ་མི་བྱིན་ཟེར་མེད། ཡ་རྒྱལ་པོའི་གི་སྲས་ཨིན་རུང་ཨིན་ག་ཅི་ཨིན་རུང་ཨིན། དེ་ནང་ལུ་སྒྱུ་རྩལ་འདི་ཚུ་འགྲན་བསྡུར་འབད་དགོ་ཟེར། ཨ་ནི་བུམོ་འདི་རྒྱལ་སྦེ་བཞག་པའི་ཤུལ་ལས་སྒྱུ་རྩལ་འདི་ཚུ་འགྲན་བསྡུར་འབད་ག་རྒྱལ་མི་འདི་གིས་ཏེ་མནའམ་སྦེ་འཁྱིད་འགྱོ་ནི་མ་གཏོགས་ཅིག་པོ་ཏེ་དེ་རྒྱལ་པོའི་གི་སྲས་ཨིན་མས་ཟེར་ང་གིས་མི་སེར་སྦེ་ཕུལ་མི་ཚུགས་ཟེར། ཏེ་ཁོ་གིས་ལན་འདི་ཨ་ནི་སྦེ་ཡར་ཞུ་ད་ནུག་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཁོ་གིས་ཨ་ནི་སྦེ་ཞུ་བའི་སྒང་ལས་དེ་ལས་ཏེ་ང་བཅས་ཀྱི་ལུགས་རིགས་ད་རུང་རྒྱ་གར་ནང་ལུ་རུང་ཁོང་རའི་གི་རིགས་བདའ་སྟེ་གི་སྦེ་འབད་དགོ་པས་ལགས། ཏེ་ང་བཅས་ཀྱི་རིགས་ལས་ར་ཨ་ནི་སྦེ་ཨིན་ཟེར། ད་དེ་ང་གིས་གསར་དུ་བཟོ་ཡང་མེད་ཟེར། ཏེ་རང་གི་ལམ་ལུགས་སྲོལ་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་རྒྱལ་པོ་ཟས་གཙང་གིས་ཨའོ་ཏེ་ཨིན་མས་ཨིན་མས། ཏེ་རོགས་ཏེ་ཁོང་རོགས་ཤཱཀྱ་རོགས་ཁོང་ར་ཧེ་མ་ལས་ར་རིགས་ར་དེ་སྦེ་འབད་ཏེ་ང་བཅས་ཀྱིས་ད་ཕྲང་ཕྲང་དེ་སྦེ་ཏེ་དབང་བཙོང་གུ་བཀལ་ཏེ་གི་སྦེ་ཏེ་རྒྱལ་པོའི་གི་སྲས་ཨིན་ཟེར་ཅིག་དེ་སྦེ་འབད་བ་ཡང་མི་བཏུབ་པས། ཏེ་གཞོན་ནུ་དོན་ཀུན་གྲུབ་པ་ལུ་ཡ་ད་ཁྱོད་སྒྱུ་རྩལ་དང་ཕོངས་འདི་ཚུ་ག་ཡང་སྦྱང་ཚར་ཡི། ཏེ་ཤཱཀྱ་གཞོན་ནུ་ད་འདི་ཚུ་དང་གཅིག་ཁར་ད་གཞོན་ནུ་500་དེ་ཅིག་འདུག་པ་ཏེ་ལགས། གྲགས་འཛིན་མ་མནའམ་སྦེ་དགོ་མི། ཏེ་དེ་ཚུ་དང་གཅིག་ཁར་ཁྱོད་ཀྱིས་སྒྱུ་རྩལ་སྤེལ་ཚུགས་ག་ཟེར་འདྲ་འདྲ། ད་ཨ་ནི་འབདཝ་ད་ལུ་ཏེ་ད་ཁྱད་མེད་ཡབ་ར་ཐུགས་ཚ་གྱང་མ་བཞེས། གྲགས་འཛིན་མ་ར་ཐོབ་ནི་ཡོད་པ་ཅིན་ཏེ་སྒྱུ་རྩལ་འདི་ག་ཅི་འབད་མི་ཚུགས་པ་ཟེར། ད་ཨ་ནཱ་ལས་ཏེ་ཁྱབ་བསྒྲགས་འབད་དགོ་མས། ཡ་ད་འབདན་ད་ཉིནམ་བདུན་གྱི་རྒྱབ་ཁ་ལས་ཏེ་ད་གྲགས་འཛིན་མ་ཏེ་རྒྱལ་སྦེ་བཞག་སྦེ་དེ་ལས་ཏེ་ཤཱཀྱ་གི་གཞོན་ནུ་ད་འདི་ཚུ་ཆ་མཉམ་ར་ཏེ་སྒྱུ་རྩལ་འགྲན་ནི་ཨིན་ཟེར། ཏེ་སྒྱུ་རྩལ་འགྲནམ་ད་ལུ་ད་ག་རྒྱལ་མི་འདི་གིས་ཏེ་གྲགས་འཛིན་མ་འབག་ནི་ཨིན་ཟེར་ཁྱབ་བསྒྲགས་བཏངམ་མས་ལགས། ད་ཨ་ནི་སྦེ་ཏེ་ཉིནམ་བདུན་གྱི་རྒྱབ་ལས་ཏེ་ད་ཨ་ནི་སྦེ་འབད་ནི་ཨིན་ཟེར་ཏེ་ཁྱབ་བསྒྲགས་འདི་ཚུ་ཏེ་འབད་འབད་འབད་དེ་ལས་དུས་ལུ་བབ་པའི་གི་ཚེ་ནང་ལུ་དེ་ལས་ཏེ་ག་ཡང་མར་ཚོགས་དགོ་པ་ཏེ་ལགས། སྒྱུ་རྩལ་འགྲན་སའི་གི་ཏེ་ཨ་ནཱ་ལུ་ཚོགས་སྦེ་སྦེ་དེ་ལས་ཏེ་སྒྱུ་རྩལ་འགྲན་དགོ་པ། ཏེ་ཨ་ནཱ་ལུ་ཏེ་པ་ཏེ་བྱེ་བ་གཅིག་ཏེ་ད་ཤཱཀྱ་གི་རིགས་ཀྱི་ཏེ་ད་གཞོན་ནུ་ཏེ་ག་ཡ་ར་ལོ་17 18ལང་ལངམ་ཙང་ཙ་ལགས། ཏེ་ལྷས་སྦྱིན་ལོ་གཅུང་དགའ་བོ་ལོ་ཟེར་ཏེ་སྟོན་པ་ཤཱཀྱ་ཐུབ་པ་ཁོ་རའི་གི་ནུ་གཅུང་གཅུང་དགའ་བོ། དེ་ལས་ཁོ་རའི་གི་ཀ་ཟིན་ལགས། ཕརསཊ་ཀ་ཟིན་ཟེར་སླབ་མས་སྨོ་ང་བཅས་འབདན། ཏེ་ཡབ་ཀྱི་ནུ་གཅུང་གི་སྲས་བདུད་ལྷས་སྦྱིན། ད་ཨ་ནི་འདི་ཚུ་སྦེ། ད་ཨ་ནི་འདི་ཚུ་དེ་ལས་ཏེ་ཁོ་རའི་གི་ཏེ་དེ་ནང་ལུ་ཕྱག་མཁར་ལ་སོགས་པ་ལེ་ཤ་འདུག་ལགས། ད་ཨ་ནི་སྟོབས་ལྡན་འདི་ཚུ་པ་བྱེ་བ་གཅིག་ད་རིས་གྲགས་འཛིན་མ་འདི་ཏེ་ང་ལས་ག་ཏེ་དཔའ་བ་ཟེར་ཏེ་སྒྱུ་རྩལ་འགྲན་མ་འོངམ་ལས་ཏེ་བྱེ་བ་གཅིག་དྲག་པས། ད་ཨ་ནི་སྦེ་ཚོགས་ཏེ་གི་སྦེ་ཏེ་ད་གྲགས་འཛིན་མ་འདི་ཏེ་དེ་ནང་ལུ་ཏེ་རྒྱན་ཆ་གིས་བརྒྱན། ཏེ་ཡར་ཁྲི་གུ་ལུ་བཀལ་ཏེ་གནམ་མེད་ས་མེད་ཀྱི་རྒྱན་ཆ་གིས་བརྒྱན་ཡར་རྒྱལ་སྦེ་བཞག། ད་ཨ་ནཱ་ལས་ཏེ་སྒྱུ་རྩལ་འགྲན་ནི་འགོ་བཙུགས་བཙུགསཔ་མས། ཏེ་ཁོང་ཤཱཀྱ་གི་གཞོན་ནུ་འདི་ཚུ་ཏེ། ཏེ་ཤཱཀྱ་གི་གཞོན་ནུ་སྒྱུ་རྩལ་ཕུན་སུམ་ཚོགས་པ་འདི་ཚུ་པ་བྱེ་བ་གཅིག་དེ་སྦེ་སྦེ་ཏེ་དེ་ནང་ལུ་ཐོན། ཡ་ད་འབདན་ད་རིས་འབདན་ཟེར་ཏེ་ད་ཨ་ནི་སྦེ་དེ་ལས་ཏེ་ནཱ་ལས་མར་ད་ཨ་ནི་འབདཝ་ད་ལུ་ཏེ་སྒྱུ་རྩལ་འགྲན་ནི་གི་ཏེ་གནས་སྐབས་དེ་ནང་ལྷོདཔ་ད་ལུ་ཏེ་དང་པ་ར་ཏེ་ཕར་ང་བཅས་ར་ཡུལ་ཡངས་པ་ཅན་ལས་ཏེ་ལི་ཙ་བི་ཟེར་མི་འདི་ཁོང་རིགས་ཀྱི་མིང་མས་ལགས། ལི་ཙ་བི་འདི་ཚུ་གིས་གཞོན་ནུ་དོན་ཀུན་གྲུབ་པ་འཁྲུངས་མི་གི་དུས་ནང་ལུ་ལགས། བདག་ཅག་གི་སྟོན་པ་ལུམ་བི་ནི་ལུ་སྐུ་བལྟམས་པའི་གི་ཚེ་ནང་ལུ་གླང་པོ་ཆེ་མ་འདྲཝ་ཅིག་སྐྱེ་སྐྱེཝ་ཨིན་ཟེར་མས་པ། ཨ་ནི་འཁོར་ལོས་སྒྱུར་བའི་རྒྱལ་པོའི་གི་ཆིབས་ཨིན་ཟེར། ད་ཨ་ནི་མཚན་ལྡན་ཅིག་ཁོང་གིས་མཐོང་མི་འདི་དེ་ལས་ཏེ་ཨའོ་ཏེ་རྒྱལ་པོ་ཟས་གཙང་གི་སྲས་འདི་འཁོར་ལོས་སྒྱུར་བའི་རྒྱལ་པོ་འགྱུར་ནི་གི་རྟགས་དང་རྟེན་འབྲེལ་ཨིན་མས་ཟེར། ད་ཨ་ནི་ལས་བརྟེན་ཏེ་ང་བཅས་ནཱ་གླངམོ་ཆེ་འདི་ཨ་ནི་སྦེ་ཐོབ་ཐོབཔ་ཨིན་ཟེར། ཨ་ནི་ཁོ་ལུ་ཨིན་ཅི་མིན་ཅི་ཏེ་རྒྱལ་པོ་ཟས་གཙང་གི་སྲས་གཞོན་ནུ་དོན་ཀུན་གྲུབ་པ་ལུ་ཕུལ་དགོ་ཟེར། ཏེ་ཁོང་གིས་ཕར་ལས་ཚུར་ཨ་ནི་ལི་ཙ་བི་གི་གཞོན་ནུ་འདི་ཚུ་ཨ་ནི་བདའ་འོངམ་མས་ལགས། ཡུལ་ཡངས་པ་ཅན་ལས། ད་ཨ་ནི་བདའ་འོངམ་ད་ལུ་ཏེ་ད་མར་སེར་སྐྱ་གི་ཏེ་ཕོ་བྲང་གི་རྩ་བ་ལུ་ཏེ་ལྷོདཔ་ད་ལུ་ཏེ་ད་ཨ་ནཱ་ལུ་གླང་པོ་ཆེ་འདི་གནམ་མེད་ས་མེད་རྒྱན་ཆ་གིས་བརྒྱན་སྦེ་སྦེ་ད་ཨ་ནཱ་ལུ་བདའ་འོངམ་ད་ལུ་ཏེ་དང་པ་ར་ལྷས་སྦྱིན་དང་ཕྱད་ཕྱདཔ་མས། ཏེ་ལྷས་སྦྱིན་དང་ཕྱད་ལྷས་སྦྱིན་གྱིས་དྲི་དྲིཝ་མས། ག་ཅི་སྨོ་པའོ་ད་རིས་གླངམོ་ཆེ་འདི་ཁོ་རེ་གླངམོ་ཆེ་གཞན་དང་མ་འདྲཝ་ཅིག་གནམ་མེད་ས་མེད་ཀྱི་ཏེ་ཟབ་སྤྲོས་འདི་སྦེ་སྦེ་ཏེ་རྒྱན་ཆ་ཚུ་ཅིག་བཏགས་སྦེ་སྦེ་ཏེ་ནཱ་བདའ་འོང་དེས་པ་ཡ། ཏེ་ག་ཅི་ཟེར་མི་འདི་འབད་ནི་སྨོ་ཟེར་ཨིན་མས། ད་ ཏེ་ཨ་ནི་ལི་ཙ་བྱི་འདི་ཚུ་ལུ་ཏེ་དྲིཝ་ད་ལུ་ཏེ་ལི་ཙ་བྱི་འདི་ཚུ་གིས་ཏེ་ཕྲང་སྟེ་ཞུ་ཞུཝ་མས། ཨའོ་ད་འདི་ཏེ་ང་བཅས་རྒྱལ་པོ་ཟས་གཙང་གི་སྲས་ཏེ་གཞོན་ནུ་དོན་ཀུན་གྲུབ་པ་ལུ་ཏེ་ཕུལ་ནི་སྦེ་ཨིན། ཏེ་ཨ་ནི་ཁོ་འཁྲུངས་མི་གི་སྐབས་ལུ་ཏེ་ང་བཅས་ཨ་ནི་གླངམོ་ཆེ་འདི་ཏེ་ཐོབ་ཐོབཔ་ཨིན་ཟེར། ད་ཨ་ནི་འཁོར་ལོས་སྒྱུར་བའི་རྒྱལ་པོའི་གི་ཆིབས་སྦེ་ཨིན། ཏེ་ད་འཁོར་ལོས་སྒྱུར་བའི་རྒྱལཔོ་འདི་ཁོ་འབད་ནི་མས་ཟེར། ཨ་ནི་འབད་ནི་འདི་གིས་ཁོ་ལུ་ཕུལ་ནི་ཟེརཝ་ད་པ་ཏེ་ལྷས་སྦྱིན་མ་པ་ལས་ཏེ་བདག་ཅག་གི་སྟོན་པ་ལུ་མི་དགའ་བ་ཏེ་ལགས། ད་ཨ་ནི་པ་ཁོ་གནམ་མེད་ས་མེད་ཙིགཔ་ཟ་ཤི་ཀ་ཏེ་ཟེར་ཏེ་འཁོར་ལོས་སྒྱུར་བའི་རྒྱལཔོ་ར་ནཱ་མ་ཐོན་མི་གི་ཧེ་མ་ལས་ཁྱེད་གླངམོ་ཆེ་གི་འབུལ་བ་ཕུལ་ནི་གི་བྱིའུ་ཆེ་བ་བྱིའུ་ཚཝ་མིན་ནུག་ཟེར། ག་གིས་སླབ་སྨོ་ཟེར་ན་འཁོར་ལོས་སྒྱུར་བའི་རྒྱལཔོ་ཡོད་ཟེར། ལྷས་སྦྱིན་ཙིགཔ་ཟ་ཐལ་ལྕག་ཐལ་མོ་ཅིག་རྐྱབ་ཅིན་ཨིན་མས། དེ་ལས་གླངམོ་ཆེ་འདི་བསད་ད་ནུག་ཏེ་དེ་ནང་ད་ཁྱི་ཁོ་ཡོད་པའི་ལོ་རྒྱུས་སླབ་མི་དགོ་པས་ཏེ་ཨིན་མས། ཐལ་ལྕག་ཐལ་མོ་ཅིག་འབོ་སྟེ་ལ་ལུ་གིས་འབོ་བ་ཅིན་ཏེ་ལྕག་ཟེར་སླབ་མས། ཏེ་ལྕག་ཨ་ནི་སླབ་པ་ཡོད་མེན་ན། ཏེ་ལྕག་ཐལ་མོ་ཅིག་ཏེ་ལ་ལུ་འབད་བ་ཅིན་ད་ཨ་ནི་ཐལ་ལྕག་དྲང་དྲང་མི་ཟེར་སླབ་མས། ད་ཏེ་ག་དེ་འབད་རུང་ཅོག་ར་འཐདཔ་སྦེ་མ་པ་ལྷས་སྦྱིན་གྱིས་བསད་བསདཔ་མས་པ་ཏེ་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་ལྷས་སྦྱིན་གྱིས་ཨ་ནི་སྦེ་ཏེ་བསད་ནུག་ཏེ་གླངམོ་ཆེ་འདི་དེ་ནང་ལུ་ཐལ་མོ་ཅིག་གིས། དེ་ལས་བསདཔ་ཅིན་དེ་ལས་ཏེ་དེ་གཅུང་དགའ་བོ་གིས་མཐོང་ཆི་ནུག། ལྷས་སྦྱིན་གྱིས་ཨ་ནི་བསད། ཏེ་གཅུང་དགའ་བོ་གིས་ཝ་ད་ད་རེས་ང་བཅས་ནཱ་སྒྱུ་རྩལ་འགྲན་ནི་ཨ་ནི་སྦེ་འབད་ནི་ཟེར་ཁོ་ར་གླངམོ་ཆེ་སྦོམ་ཅིག་བཙུགས་ནཱ་ལམ་ཁ་ལུ་ཏེ་དེ་སྦེ་བསད་བཞག། ཏེ་དེ་ནང་ལུ་བལྟ་སྦེ་མི་སྡོད་ཟེར། དེ་ལས་ཏེ་གཅུང་དགའ་བོ་གིས་དེ་ལས་མཇུག་མ་ལས་སྦེ་ཨ་ནི་སྦེ་ཤི། གླངམོ་ཆེ་འདི་ཨ་ནི་སྦེ་འཐུ་ཞིནམ་ལས་ཕར་ཡུདཔ་ཅིག་གོམ་ཐེངས་བདུན་དེ་ཅིག་གི་ས་ཁར་ལུ་བཀོ་ད་པས་ཟེར་མས་ལགས། ཏེ་གཅུང་དགའ་བོ་ཆུང་ཀུ་མེན་མས་ཏེ་ཁྱི་ཁོ་ཡང་གླངམོ་ཆེ་མཇུག་མ་གུ་ཤི་ཨ་ནི་སྦེ་འཐུ་བཀོ་ཚུགས་པའི་གི་ཏེ་ལོ་རྒྱུས་མས་ལགས། ད་ཨ་ནི་དེ་ཅིག་ས་ཁར་བཀོ་བཞག་པ་ར་ཏེ་ང་དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་བྱོན་བྱོནམ་མས། ཕར་སྒྱུ་རྩལ་སྒྲོལ་མ་བྱོན་ནི་སྦེ་བྱོནམ་ད་ལུ་ཁོ་ཆིབས་གུ་ལུ་ཆིབས་སྦེ་ད་ཨ་ནི་སྦེ་བྱོནམ་ད་ལུ་ཝའི་ག་ཅི་སྨོ་ཁོ་ར་ཨ་ནཱ་གླངམོ་ཆེ་ཅིག་ཏེ་བསད་ནུག་པ་ཟེརཝ་ད་ལུ་ཏེ་ཁོང་གིས་ཞུ་ཞུཝ་མས་པ། ཏེ་གླངམོ་ཆེ་འདི་ནཱ་སྲས་ལུ་ཕུལ་ནི་སྦེ་ཏེ་རུང་ཕར་ཡུལ་ཡངས་པ་ཅན་ལས་ཏེ་ལི་ཙ་བྱི་གི་གཞོན་ནུ་འདི་ཚུ་གིས་བདའ་འོངམ་མས། དེ་འབདཝ་ད་ལུ་ལྷས་སྦྱིན་གྱིས་ཏེ་ཐལ་ལྕག་ཐལ་མོ་ཅིག་འབོ་བསད་ད་ཡི། དེ་ལས་ཏེ་གཅུང་དགའ་བོ་གིས་ཏེ་ཨ་ཙི་ཙི་ནཱ་ལམ་ཁ་ལུ་སྟབས་མི་བདེ་ཟེར་ཕར་ཨ་ནི་སྦེ་ཏེ་མཇུག་མ་གུ་ཤི་སྦེ་སྦེ་ཟེརཝ་ད་ལུ་དེ་ལས་ཏེ་དེ་འབད་བ་ཅིན་འདི་ཏེ་དེ་ནང་མི་བཏུབ་པས་ཟེར། དེ་ལས་ཏེ་ད་བདག་ཅག་གི་སྟོན་པ་ཏེ་གཞོན་ནུ་དོན་ཀུན་གྲུབ་པ་གིས་ཏེ་དེ་ནང་སྟོབས་རྩལ་འགྲན་མི་གི་ད་དེ་ཚུ་ག་ཧ་ལས་སྡོད་ནུག་པ་ཏེ། ད་དེ་ཚུ་ཏེ་སྒྱུ་རྩལ་འགྲན་ནི་མས། པ་ལྷས་སྦྱིན་གྱིས་ད་ཐལ་ལྕག་ཐལ་མོ་ཅིག་འབོ་གླངམོ་ཆེ་བསད་ཡི་ཟེར། པ་གཅུང་དགའ་བོ་གིས་ཁོ་ར་གླངམོ་ཆེ་གི་མཇུག་མ་གུ་ཤི་ཤི་ཨ་ཕར་འཐུ་བཀོ་ཡི་ཟེར་ཏེ་ཨིན་མས། ཏེ་ག་ར་དེ་ནང་ལུ་ད་ཧ་ལས་སྡོད་དོ་པ། ཏེ་ཁོང་གཉིས་ཏེ་ང་རྒྱལ་སྐྱེས། ད་རེས་ཀྱི་སྒྱུ་རྩལ་ནང་ལུ་འབད་ནུག་ཏེ་སྡོད་དོ་པ། དེ་ལས་ཁོང་གིས་ང་རྒྱལ་བཅག་པའི་གི་ཆེད་དུ་དེ་ལས་ཏེ་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པ་གིས་ཁོང་གི་ང་རྒྱལ་བཅག་ནི་གི་ཐུགས་ཀྱི་དགོངས་པ་ལུ་ད་ཨ་ནི་སྦེ་ཅིག་སྦེ་བཞག། ཏེ་དེ་སྦེ་མི་བཏུབ། གླངམོ་ཆེ་འདི་ནཱ་ཏེ་ནཱ་གདོང་སྒོ་ར་མས། ཏེ་ཕར་གནམ་མེད་ས་མེད་བཀོ་མ་ཚུགས་པས། ད་ནཱ་བཞག་པ་ཅིན་ཏེ་རུལ་སྦེ་སྦེ་དེ་ལས་དྲི་མ་གིས་འབད་མི་ཚུགས་ཟེར། དེ་ལས་ཏེ་རྒྱལ་པོ་ཟས་གཙང་གི་སྲས་གཞོན་ནུ་དོན་ཀུན་གྲུབ་པ་འདི་ཤིང་རྟ་གུ་བཞོན་ཏེ་བྱོན་བྱོནམ་མས་ལགས། རྒྱལཔོ་འདི་ཚུ་གི་ཆིབས་ཨ་ནི་ཤིང་རྟ་ཟེར་ཡོདཔ་སྨོ། ད་ཨ་ནི་ཤིང་རྟ་གུ་ཏེ་བཞུགས་བཞུགས་པ་ར་དེ་ལས་ཏེ་ཡར་ཤིང་རྟ་གུ་ལས་མར་ར་མ་ཕོག་པར་ཞབས་ཡ་ཅིག་མར་ཨ་ནི་སྦེ་གནང་མི་ཤེས་ལས་ཞབས་གཡས་པའི་གི་མཐེ་བོང་གི་མཛུབ་མོ་གཉིས་ཀྱིས་སྦེ་ཨ་ནི་སྦེ་གླངམོ་ཆེ་འདི་ཡར་འཐུ་ཞིནམ་ང་བཅས་འབད་ཨ་ནི་ཕུཊ་བོལ་ཀིག་རྐྱབ་སྟེ་རྐྱབ་བཏང་ད་པས་ཟེར་མས། ཕུཊ་བོལ་ཀིག་རྐྱབ་སྟེ་རྐྱབ་ལགས། ཤིང་རྟ་གུ་ལས་མར་ར་མ་ཕོག་པས་སྨ་རེ། ཞབས་ཡ་ཅིག་མར་བརྐྱང་མི་ཤེས་ལས་ཞབས་ཡ་ཅིག་གིས་ཨ་ནི་དེ་ལས་ཨ་ནི་མཐེ་བོང་དང་ཏེ་མཛུབ་མོ་གིས་སྦེ་ཨ་ནི་སྦེ་འབད་ཞིནམ་ལས་དེ་ལས་གླངམོ་ཆེ་འདི་ཕུཊ་བོལ་ཨ་ནི་ད་རེས་ནངས་པ་ང་བཅས་ར་པེ་ནལ་ཊིག་ཟེར་རྐྱབ་ནི་ཡོད་མེན་ན། ཨ་ནི་བཟུམ་སྦེ་ཀིག་རྐྱབ་སྟེ་རྐྱབ་གནམ་མེད་ས་མེད་ཀྱི་ཕར་ཐག་རིང་ས་རྒྱང་གྲགས་ཀྱི་ས་ཁར་ལུ་སྦེ་འཕངས། ལྕགས་རི་འོག་ད་ནཱ་ལས་ཕར་ཡུདཔ་ཅིག་གནམ་མེད་ས་མེད་ཀྱི་རྒྱང་གྲགས་བརྒལ་ཏེ་གི་ཡུདཔ་ཅིག་ཧ་ལམ་རྒྱང་གྲགས་གཅིག་ཟེར་བ་ཅིན་ང་བཅས་ཀྱི་ནཱ་ལས་སྐད་རྐྱབ་ད་གོ་ཅི་ལུ་རྒྱང་གྲགས་གཅིག་ཟེར་སླབ་མས་ལགས། གཞུ་འདོམ་500་ལུ་ཏེ་རྒྱང་གྲགས་གཅིག། རྒྱང་གྲགས་བརྒྱད་ཀྱི་དཔག་ཚད་ཟེར། ད་ཨ་ནི་ང་བཅས་ཀྱི་མི་གི་འདོམ་སྦེ་བརྩི་བ་ཅིན་འདོམ་500་ལུ་རྒྱང་གྲགས་གཅིག་ཟེར་བརྩིཝ་ཨིན། ཨ་ནི་ཅིག་གི་ས་ཁར་ལུ་ཏེ་གླངམོ་ཆེ་འདི་ཕར་ཨ་ནི་སྦེ་བཀོ་བཏང་ཡི་ཟེར་མས། ཕར་ཨ་ནཱ་ལུ་ཏེ་གླངམོ་ཆེ་འདི་ཕར་དོང་ཟེར་ཆགཔ་ཅིག། དེ་ལས་དེ་ནང་ལུ་ཧོ་ཀ་ར་ཐོན། ཏེ་གླང་པོ་ཆེ་གི་གཤོང་ཟེར། ཏེ་ཨ་ནི་སྦེ་ཡོད་ཟེར་མས་པ། ད་མར་གྲོང་ཁྱེར་སེར་སྐྱ་གི་མར་ལུ་ད་ད་རེས་ནངས་པ་འདི་ད་མཐོང་ཡང་མི་མཐོང་སྨོ་ལགས། ད་ཨ་ནཱ་ལུ་ལོག་ཤུལ་ཤུལ་ལས་ཏེ་མཆོད་རྟེན་ཅིག་བཞེངས་ཏེ་གི་སྦེ་ཏེ་དེ་སྦེ་ཡོད་པའི་ལོ་རྒྱུས་མས་པ་ཟེར་མས་པ། ད་ཨ་ནི་འབད་ཞིནམ་ལས་ཏེ་དེ་ནང་ལུ་ཏེ་ད་དེ་ཚེ་ཏེ་གྲགས་འཛིན་མ་གི་དོན་དག་ལུ་ཏེ་ཁོང་སྒྱུ་རྩལ་འགྲན་ནི་མས། ཏེ་ཤཱཀྱ་གི་གཞོན་ནུ་500་དེ་ཅིག་ཏེ་གཅིག་ཁར་ཚོགས། དེ་ལས་ཏེ་ད་དེ་ཚུ་དང་གཅིག་ཁར་ཏེ་ད་གཙོ་བོ་འདི་ཏེ་ང་བཅས་ར་ཏེ་གཞོན་ནུ་དོན་ཀུན་གྲུབ་པ་ལྷས་སྦྱིན་གཅུང་དགའ་བོ་ཨ་ནི་འདི་ཚུ་མས་ལགས། རྒྱལ་པོའི་གི་རིགས། ཤཱཀྱ་གི་རྒྱལ་པོའི་རིགས། ད་ཨ་ནི་ཚུ་གི་དོན་ལུ་ཏེ་ད་བྱང་ཆུབ་སེམས་དཔའ་ཡང་ཏེ་དེ་ནང་ལུ་དེ་ལས་ཏེ་ཁོང་སྒྱུ་རྩལ་འགྲན་སར་བྱོན་སྦེ་སྦེ་དེ་ལས་ཏེ་དེ་ནང་ལུ་སྒྱུ་རྩལ་འདི་ཚུ་ཏེ་ང་བཅས་ར་མདའ་རྐྱབ་ནི་འཕོང་རྐྱབ་ནི་སྒྱུ་རྩལ་གྱི་རིགས་མ་འདྲཝ་ལེ་ཤ་འདུག་པ་ལགས། ད་ཨ་ནི་འདི་ཚུ་ཆ་མཉམ་ར་ཕར་ང་བཅས་ར་ཨ་ནི་ད་རེས་ནངས་པ་ཨ་ནི་ཡོདཔ་སྨོ། ཨ་ནི་བུདྡྷ་ཟེར་མི་གི་ཨ་ནི་བཟོ་མི་འདི་ནང་ལུ་ཨ་ནི་ ན་གཞོན་གྱི་སི་རི་ཡལ་ནང་ལུ་ད་རེས་ནངས་པ་ཡུ་ཊུབ་ནང་ཕར་ཡང་ག་ཏེ་གུ་ཏེ་བཏང་སྟེ་འདུག་ལགས། ཨ་ནི་ཚུ་ནང་གཟིགས་པ་ཅིན་ཁ་གསལ་སྦེ་མཁྱེན། ད་ཨ་ནི་སྒྱུ་རྩལ་འགྲནམ་ད་ལུ་དེ་ལས་སྦེ་ཏེ་ད་སྒྱུ་རྩལ་འགྲན་མི་གི་སྐབས་ལུ་ད་དང་པ་ར་ཏེ་ཅིག་ཏེ་ལྷས་སྦྱིན་གྱིས་མས་ལགས། ཏེ་ལྷས་སྦྱིན་གྱིས་དེ་ལས་ཏེ་དེ་ནང་ལུ་ཏེ་ད་ག་ཅི་ལོ་སྒྱུ་རྩལ་འགྲན་མི་གི་ཏེ་མི་འདི་ཚུ་ཏེ་ད་ག་ཅི་ལོ་མི་རིང་བ་བཏང་། ཏེ་དེ་ལས་ལྷས་སྦྱིན་གནམ་མེད་ས་མེད་ཀྱི་དེ་ལས་ཏེ་ང་རྒྱལ་སྐྱེས། ག་གིས་ཁོ་ལུ་མ་ཐུབ་སྨོ་ཤིག། ཏེ་ག་ལས་ཁོ་ག་གིས་ཁོ་ལུ་མ་ཐུབ་སྦེ་ཏེ་ཁོ་གནམ་མེད་ས་མེད་ཀྱི་ང་རྒྱལ་སྐྱེས་འབདཝ་ད་ལུ་ཏེ་བདག་ཅག་གི་སྟོན་པ་གིས་སྦེ་ཏེ་ལྷས་སྦྱིན་གྱི་དེ་ལས་ཏེ་ལག་པ་ཨ་ནི་སྦེ་བཤེད་ཞིནམ་ལས་ཏེ་ནམ་མཁའ་ལས་ཕར་ཨ་ནི་སྦེ་གཡུག། ལྷས་སྦྱིན་གྱི་ང་རྒྱལ་བཅག་ནི་གི་དོན་དག་ལུ་ཏེ་གནམ་མེད་ས་མེད་ཡར་ལས་ཕར་ཐུག་བཀོ་ད་པས་ཟེར་མས་ལགས། ཏེ་ཕར་ཐུག་བཀོ་ད་ལུ་ཏེ་ད་རུང་ཨིན་རུང་ཏེ་ཐུག་བཀོ་བ་ཅིན་ཏེ་གཞན་ཏེ་བདག་ཅག་གི་སྟོན་པ་ཟེར་མི་གནམ་མེད་ས་མེད་སྟོབས་ཨིན་མས་སྨོ། ལྷས་སྦྱིན་བསད་ནི་ཉེན་ཁ་ཡོདཔ་ཏེ་ལྷས་སྦྱིན་འདི། ཏེ་ཨིན་རུང་ཡང་ཏེ་ད་སངས་རྒྱས་ཀྱིས་ཏེ་ཐུགས་སྙིང་རྗེ་གིས་སྦེ་འབད་ལས་ཕྱི་འབད་ས་ཏེ་ཁོ་གི་ང་རྒྱལ་བཅག་ནི་གི་ཆེད་དུ་ལུ་དེ་སྦེ་ཐུག་བཀོཝ་སྨོ། ང་བཅས་འབད་བ་ཅིན་ཨ་ནི་སྦེ་ལྟ་བཀོ་ནོ་ཤེས་འུ་ཅིག་ཐུག་བཀོཝ་མས། ག་ཅི་སྨོ་ཁྱོད་ཨ་ཙི་ཙི་གོ་ར་ཁྱོད་ཀྱིས་འདི་དྲག་ར་དྲག་པས་ས་ཟེར། རོགས་ནཱ་ལེགས་ཤོམ་སྦེ་ཨོ་ཏོ་ཏོ་ག་ནི་འབད་མི་སྟེར་ཟེར། ཏེ་ཁོ་གནམ་མེད་ས་མེད་བར་ན་ལས་ཏེ་ད་ང་བཅས་འབད་བ་ཅིན་བར་ཆད་ཙམ་འབདཝ་སྨོ་པ་ཏེ། དེ་ལས་ད་ཨ་ནི་སྦེ་ལྟ་བཀོ་ནོ་ཤེས་ཐུག་བཀོཝ་ད་ལུ་དེ་ལས་ད་རུང་བྱང་ཆུབ་སེམས་དཔའ་གི་ཐུགས་སྙིང་རྗེ་གི་སྟོབས་ཀྱིས་སྦེ་ཏེ་ཕར་ད་རུང་ཁོ་རའི་གི་རྐངམ་འདི་མར་བཙུགས་ཏེ་ཕྱག་བཙུགས་སྦེ་ཏེ་བཟོ། ཁོ་ལུ་གནོད་པ་མེད་པར་ད་ཨ་ནི་སྦེ་བྱིན་གྱིས་བརླབས་བརླབཔ་ཨིན་ཟེར་མས་པ་ལགས། ད་ཨ་ནི་འབད་ཞིནམ་ནཱ་ལས་མར་ཏེ་ང་བཅས་ར་ཏེ་ད་ལེ་ཤ་འདུག། ཏེ་དེ་ལས་ཏེ་ང་བཅས་ར་ཆུ་ནང་རྩལ་རྐྱབ་ནི་མདའ་རྐྱབ་ནི་ཏེ་ལང་འགྱོ་ལང་འགྱོ་ཏེ་དེ་ལས་ཤིང་བཏོག་ནི་ལགས། ད་ཨ་ནི་ད་རེས་ནངས་པ་ང་བཅས་ར་ཏེ་ཨ་ནི་ག་ཅི་ལོ་ཧིས་ཊོ་རི་གི་ཅེ་ནལ་ནང་ལུ་ཐོན་ནི་འདུག་པ་སྨོ། རང་སོ་སོ་གི་མགརཝ་འདི་ཚུ་གིས་གྱི་བཟོ་ཨིན་མས། དེ་ལས་ད་ཨ་ནི་གྱི་གི་སྣོད་བལྟ་ནི་ངར་བལྟ་ནི་ཨ་ནི་བཟུམ་སྦེ་འདུག་པ་ཏེ། ད་ཨ་ནི་འབདཝ་ད་ཕར་བཏོག་དགོ་པས་མེན་ན། ཨ་ནི་བཟུམ་སྦེ་ཏེ་ད་རང་སོ་སོ་གི་ཕྱག་ལུ་ཏེ་རལ་གྲི་བཤེད་དེ་གིས་སྦེ་ཏེ་ཤིང་བཏོག་དགོ་འདུག་མས་ལགས། ཏེ་ཤིང་བཏོགཔ་ད་ལུ་ཏེ་ཤཱཀྱ་གི་གཞོན་ནུ་གཞན་འདི་ཚུ་གིས་ཏེ་ཤིང་བཏོགཔ་ད་ལུ་ཏེ་ཤིང་གི་ཐོག་ཁར་ཨ་ནི་གི་སྟག་སྒམ་འདི་ཚུ་ཏེ་མཐོ་དམན་སྦེ་ད་ཨ་ནི་སྦེ་ཏེ་ལ་ལུ་ཡར་མགུ་ལས་ལ་ལུ་མར་མཇུག་ལས་ད་ཨ་ནི་སྦེ་ཏེ་བཏོག། ཏེ་ལ་གཡོག་སྟེ་གིས་སྦེ་ཏེ་མ་པ་ཤིང་བརྡབ་ནི་འདི་བརྡབ་བཏང་བརྡབ་མས་ཟེར་མས་པ། ཏེ་བརྡབ་ད་ལུ་ཏེ་ཡར་ལས་རྐྱབ་མར་ལས་རྐྱབ་སྟག་སྒམ་འདི་ཚུ་གཅིག་ཁར་སླབ་པ་མེན་པར་ཨ་ནི་སྦེ་རྐྱབ། ཏེ་དེ་ལས་ཏེ་བྱང་ཆུབ་སེམས་དཔའ་ཏེ་ང་བཅས་ཀྱི་གཞོན་ནུ་དོན་ཀུན་གྲུབ་པ་འདི་གནམ་མེད་ས་མེད་ཀྱི་ཏེ་ཨ་ནི་གྱི་རྐྱབ་ནི་གི་ཏེ་གྱི་གི་གནས་ལུ་རལ་གྲི་གཡུག་པའི་གི་གནས་ཨིན་ཟེར་སླབ་མས་པ། རལ་གྲི་གཡུག་ཐངས་ལུ་ཏེ་གནམ་མེད་ས་མེད་ཀྱི་མཁས་དྲགས་འབད་ནི་འདི་གིས་དེ་ལས་ཏེ་རལ་གྲི་ཨ་ནི་སྦེ་ཏེ་ཐེངས་པོ་ཅིག་རྐྱབ་ཅི་ཤིང་གུ་ལུ་ཕར་རྐྱབ་ད་ལུ་ཤིང་འདི་ཨ་ནི་སྦེ་ར་སྡོདཔ་མས་ཟེར་མས་པ། ཏེ་གྱི་ཆག་ཟེར་ཕར་ད་ཐོན་འགྱོ། དང་ཕུ་འབད་བ་ཅིན་རླུང་གི་ཟེར་ཅིག་འདུག་པ། ཨ་ནི་བཟུམ་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཁོང་གིས་བརྡབ་མི་འདི་ཚུ་ག་ར་ཏེ་ཐེངས་པོ་གཉིས་གཉིས་དེ་རེ་གསུམ་གསུམ་དེ་རེ་རྐྱབ་ཅི་ཤིང་འདི་ཚུ་རོང་རོང་ཟེར་འགྱེལ་འགྱོ་དོ་མས་ཏེ། དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་གིས་ཏེ་གྱི་རལ་གྲི་རྐྱབ་ཨ་ནི་འབད་མི་ཚུ་ཤིང་ཡང་ཏང་ཏ་སྦེ་ལོང་སྡོད་དེ། ཏེ་འདི་ག་ཅི་སྨོ་ཟེར་བ་ཅིན་ཐེངས་པོ་ཅིག་ནང་ད་ཕར་ཐད་ཀར་སྦེ་བཏོག་བཏངམ་ད་ལུ་ཏེ་ཤིང་འདི་ཨ་ནི་སྦེ་ར་སྡོདཔ་མས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་ཁོང་གིས་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པ་གིས་ཏེ་ཤིང་བཏོག་མི་ཤེས་པས་ཟེར། ཤིང་ཟེར་མི་ད་ཨ་ནཱ་ང་བཅས་བཟུམ་སྦེ་བཏོག་དགོ་ཟེར་ཏེ། ད་ཟེར་ཏེ་ག་དེ་སྦེ་བརྡབ་ནི་གོ་ཟེར། ག་ལས་ཕར་ཁྱོད་ཀྱིས་ཤིང་བཅད་མ་རྒྱས་ཟེར། ཏེ་ཁོང་གིས་བལྟ་བ་ན་ཟེར་ཕར་ཤིང་བརྡབ་མ་ཚུགསཔ་འདྲས་ནོ། ཏེ་བྱང་ཆུབ་སེམས་དཔའ་འདི་གིས་རུང་ཏེ་གཞོན་ནུ་དོན་ཀུན་གྲུབ་པ་གིས་ཏེ་མཁས་ར་མཁས་ཕྱག་གི་སྟོབས་ཆེ་འབད་ནི་འདི་གིས་ཐེངས་པོ་རེ་ནང་ཤིང་སྐེད་པ་ལས་ཕར་ཐག་ཐག་ཁེམ་བཏོག། ཏེ་ཡར་དང་མར་ག་ནི་མེད་པར་ཁྲམ་ཁྲམ་ས་ཏེ་ཕར་པེ་ཐག་ཁེམ་བཅདཔ་ད་ལུ་ཤིང་འདི་ཨ་ནི་སྦེ་ར་ལོང་ལོང་སྡོད་དོ་མས་པ་ཏེ། ཏེ་དེ་གུ་ལུ་ཨ་ཙི་ཙི་ཏེ་རླུང་འདྲཝ་ཕོགཔ་ཅིག་ཏེ་ཆ་མཉམ་མར་འགྱེལ་དོ་མས། ཏེ་ཧེ་མ་ཁོང་གིས་ཨ་ནི་སྦེ་སླབ་མས་ཟེར་མས། ཨ་པ་ད་སི་དར་ཐ་གིས་ཤིང་བཏོག་མ་ཚུགས་པས་ཏེ། ཨ་ནཱ་ང་བཅས་ཀྱིས་ནཱ་ལས་ཕར་ག་དེ་སྦེ་བཏོག་བཞག་ནུག་གོ་ཟེར་ཨིན་མས། དེ་ལས་ཏེ་གཞོན་ནུ་གིས་ཏེ་རོགས་ཆ་མཉམ་ར་བཏོག། ཏེ་ཤིང་ག་ཡར་ར་བཏང་ད་སྦེ་ལོང་སྡོད་དོ་མས། ཏེ་ཁོང་གིས་ཨ་ཁོ་རལ་གྲི་རྐྱབ་ཐངས་མི་ཤེས་པས་ཟེར་ཏེ་ཁ་བཏང་ཨ་ནི་འབདཝ་ད་ལུ་ཡ་དེ་ཅིག་བར་ན་རླུང་ཨ་ཙི་ཙི་ཕུ་ཅིན་རོགས་ཟེར་གོ་ལས་ཕར་བྱང་ཆུབ་སེམས་དཔའ་གིས་བཏོག་མི་གི་ཤིང་འདི་ཚུ་ནཱ་ལས་མར་སྟབས་གཅིག་སྦེ་ཆ་མཉམ་འགྱེལ་གོ་ལས་ཨིན་མས་ཟེར་མས། རྣོ་རྣོ་གི་ཤིང་བཏོགཔ་མེན་མས་ཟེར་མས། དེ་ལས་ཁོང་ཆ་ཁྱབ་ཆ་མཉམ་ར་དེ་ལས་ཏེ་ཕར་ངོ་མཚར་ཆེ་ཚ་ཡི། རལ་གྲི་གཡུག་ནི་འདི་མོ་ཚ་ཡི། ཨ་ནི་སྦེ་ཏེ་ང་བཅས་ཀྱིས་བལྟ་བ་ན་ཟེར་ཁོ་གིས་ཤིང་མ་བཏོགཔ་འདྲས་མནོ་ཡི། ཏེ་རོགས་ཨ་ནི་སྦེ་ཨིན་མས་ཟེར་ག་ཡང་ཧ་ལས། དེ་ལས་ཏེ་ལང་འགྱོ་ལང་འགྱོ་དེ་ལས་མདའ་ཨིན་མས་ཏེ། ཏེ་མདའ་འདི་ཏེ་ལྕགས་ཀྱི་མདའ་རྐྱབ་ད་ལུ་ཏེ་སྦ་བཏེག་བཞག། ཏེ་ཨ་ནི་སྦེ་ཏེ་ད་ལྕགས་ཀྱི་ཏ་ལ་བདུན་ཟེར་ད་ཨ་ནི་སྦ། ད་ཨ་ནི་ག་དེམ་ཅིག་ཕར་དཔེ་བཞག་ཚུགས་ན་བལྟ་དགོ་མས་པ། དེ་ལས་སླ་ང་བདུན་ཟེར་བ་ཅིན་ཨ་ནི་སླ་ང་། ཏ་ལ་བདུན་ཟེར་བ་ཅིན་ཨ་ནི་ཤིང་ཨ་ནི་ལྕགས་ཀྱི་སྦ་ཡོད་དོ་མས་པ་ལགས། དེ་ལས་དེ་གི་རྒྱབ་ཁ་ལས་ཏེ་ག་ཅི་ལོ་སླ་ང་བདུན། ཏེ་དེ་གི་རྒྱབ་ཁ་ལས་དེ་ལས་ལྕགས་ཀྱི་ཨ་ནི་བཟོ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཨ་ནི་སྦེ་གྱལ་སྒྲིག་བཞག། ཏེ་མདའ་གིས་ག་དེམ་ཅིག་ཕར་པེག་འགྱོ་ཚུགསཔ་ཨིན་ན། ཤིང་མེན་མེན་མེན་ག་ལྕགས་ཨིན་མས། ད་ཨ་ནི་སྦེ་འབད་དགོཔ་ད་ལུ་དེ་ལས་ཏེ་རེ་རེ་གིས་ཏེ་མདའ་རེ་རེ་ཏེ་ད་ཨ་ནི་འབེན་ཨ་ནི་མདའ་འདི་སྦ་འདི་གུ་ཏེ་ཚར་རྐྱབ། ད་ཨ་ནི་སྦེ་འཕངམ་ད་ལུ་ ཏེ་དང་པ་ར་ལྷས་སྦྱིན་གྱིས་ཅིག་བཏང་ཡི་ཟེར་མས། ད་ཤཱཀྱ་གཞོན་ནུ་འདི་ཚུ་འདི་དཔེ་མ་ག་ནི་འབད་མ་ཚུགས་པས། ལྷས་སྦྱིན་གྱིས་མདའ་གཏངམ་ཅིག་དེ་ལས་ལྕགས་ཀྱི་ཏ་ལ་ཅིག་འདི་སྤོས་བཏང་ད་ནུག་ཟེར་མས། དེ་གི་ཤུལ་ཤུལ་ད་འདི་གཅུང་དགའ་བོ་གིས་བཏང་ཡི་ཟེར་མས། ད་འདི་གཅུང་དགའ་བོ་གིས་བཏངམ་ཅིག་དེ་ལས་ལྕགས་ཀྱི་ཏ་ལ་གཉིས་སྤོས་བཏང་ད་ནུག། ཨ་ནི་ལས་ག་འབད་མ་ཚུགས་པས། འབའ་ལེ་ཤ་ཡོད་པའི་ནང་ལས་ཨ་ནི་ག་ར་གྱལ་སྒྲིག་བཞགཔ་ད་གཅིག་གི་རྒྱབ་ལས་གཅིག་གཅིག་གི་རྒྱབ་ལས་གཅིག། དེ་གི་ཤུལ་ཤུལ་བྱང་ཆུབ་སེམས་དཔའ་གིས་མདའ་འདི་བཏངམ་ཅིག་ནཱ་ལས་ཕར་ལྕགས་ཀྱི་ཏ་ལ་བདུན་སླ་ང་བདུན་དེ་གི་རྒྱབ་ཁ་གི་ལྕགས་ཀྱི་ཕར་པའི་གི་ཨ་ནི་གཟུགས་སྦེ་བཟོ་བཞག་ཡོདཔ་མས་པ་ལགས། ཨ་ནི་འདི་ཚུ་ཆ་མཉམ་ར་པེག། ཏེ་ནཱ་ལས་ཕར་མདའ་ཡི་ཁ་ལུ་ཕར་མདའ་འདི་ཕར་ད་རུང་ཕར་བསུབ། ད་ཨ་ནཱ་ལུ་ཏེ་ཧོ་ཁ་ཐོན། དེ་ནང་ལས་ཀླུ་འདི་ཚུ་གིས་ད་རུང་ཏེ་ད་བྱང་ཆུབ་སེམས་དཔའ་ལུ་ཏེ་དགའ་བའི་དགའ་སྟོན་ཕྱག་རྒྱ་བཟུམ་ཅིག་སྦེ་ཨ་ནི་མདའ་རེ་རེ་བའི་གི་ཤུལ་འདི་ནང་ལུ་ཧོ་ཁ་འདི་ནང་ལས་ཏེ་ཀླུ་ཡི་གི་ཆུ་ཡི་གི་མཚོ་སྨན་འདི་ཚུ་བཏོན་ཏེ་ཕུལ་ཏེ་གི་སྦེ་ཏེ་ད་རེས་ནངས་པ་ཡང་ད་རེས་ནངས་པ་འདི་མི་འོང་ལགས། ཧེ་མ་འབད་བ་ཅིན་ཏེ་མདའ་ཆུ་གི་ཁྲོན་པ་ཟེར་ཏེ་དེ་ནང་ལུ་མཆོད་རྟེན་ཅིག་བཞེངས་ཏེ་གི་ཡོད་ཟེར་མས་པ་ལགས། ཏེ་དང་ཕུ་ཡོད་པའི་ལོ་རྒྱུས་མས་ལགས། དང་ཕུ་བསྐལ་པའི་ཡ་ཐོག། དེ་ལས་ད་ཨ་ནཱ་ལས་སྦེ་ཏེ་ད་ག་ར་ཏེ་སྒྱུ་རྩལ་འགྲན་མའི་ལས་ཏེ་གཞོན་ནུ་དོན་ཀུན་གྲུབ་པ་ལུ་ག་གིས་འབད་མ་ཚུགས་པས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་ག་ལས་དེ་ལས་ཏེ་ག་སྨོ་ཏེ་གྲགས་འཛིན་མ་གི་རྒྱན་འདི་ག་གིས་ཐོབ་སྨོ། ཏེ་བདག་ཅག་གི་སྟོན་པ་གིས་ཐོབ་ཨིན་པས་ཏེ་ཨིན་མས། ཏེ་དེ་ལས་འབད་འབད་ཞིནམ་ལས་ཏེ་ད་ལྷ་དང་མི་ཐམས་ཅད་ཆ་མཉམ་ར་ཧ་ལས། དེ་ནང་ལྟདམོ་ལྟ་མི་གནམ་མེད་ས་མེད་ཡོད་པ། ད་ཕ་རོལ་ད་སྒྱུ་རྩལ་འདི་ད་རེས་གཞོན་ནུ་སི་དྡྷརթ་གི་ལྟག་ལས་ག་གིས་འབད་མ་ཚུགས་ཟེར། ད་ཨ་ནི་སྦེ་འབད་འབད་ག་ལས་དེ་ལས་ཏེ་རྒྱན་འདི་རྒྱལ་ཁ་འདི་ཁོ་ཐོབ་པའི་སྒང་ལས་ཏེ་ད་བཙུནམོ་གྲགས་འཛིན་མ་འདི་ཏེ་ཤཱཀྱ་ལག་ན་བེ་ཅོན་གྱི་བུམོ་གྲགས་འཛིན་མ་འདི་ཏེ་ཁོ་གི་བཙུནམོ་སྦེ་ཐོབ་ཨིན་པས་ཏེ། ཏེ་གྲགས་འཛིན་མ་འདི་ཏེ་གཞོན་ནུ་གི་སྤྱན་ཏེ་དེ་ལས་ཏེ་གྲགས་འཛིན་མ་མོ་ར་ཡང་ངལ་ར་རང་ཨའོ་ད་ཨིན་མས་འདི་ཏེ་ཁོ་ཨིན་མས་ཟེར་ཏེ་ཨིན་རུང་ཡང་ཆོག་པས་ཟེར། ཏེ་ཤཱཀྱ་ལག་ན་བེ་ཅོན་ཏེ་དེ་ལས་ཏེ་ཐེ་ཚོམ་ག་ནི་མེད་པར་ཨའོ་ཨིན་སྨ་རེ། ད་རུང་ཏེ་ཞུ་ནི་མེད། ད་དེ་རུང་རྒྱལ་པོའི་གི་སྲས་ཨིན་ཟེར་བཙན་དབང་གི་ཐོག་ལས་མེན་ཟེར། ད་རུང་ང་བཅས་ཀྱི་ཏེ་དང་ཕུ་གི་ལམ་ལུགས་སྲོལ་དང་མཐུན་པ་སྦེ་ཏེ་ཧེ་མ་ལས་ར་ང་བཅས་ཀྱི་རིགས་ལས་ཏེ་བུམོ་འདི་ཚུ་མནའ་མ་བཏངམ་ད་ལུ་ཏེ་སྒྱུ་རྩལ་འགྲན་ཏེ་གི་སྦེ་སྒྱུ་རྩལ་ག་རྒྱལ་མི་འདི་གིས་འབག་པས། ཏེ་ད་རེས་རུང་ཏེ་སྒྱུ་རྩལ་གྱི་རྒྱལ་ཁ་འདི་ཏེ་གཞོན་ནུ་དོན་ཀུན་གྲུབ་པ་གིས་ཐོབ་ཤེས་པ། ད་རུང་ཁོ་ར་གི་བཙུནམོ་སྦེ་ཨིན་ཟེར། དེ་ལས་ཏེ་ཨ་ནི་སྦེ་ཏེ་ཐེ་ཚོམ་མེད་པར་ཤཱཀྱ་ལག་ན་བེ་ཅོན་ཡང་དགའ་ར། ཏེ་བཙུནམོ་གྲགས་འཛིན་མ་ཡང་དགའ་ར། དེ་ལས་དེ་ནང་ལྟ་མི་གི་མི་འདི་ཚུ་ཡང་ག་ཡང་ངལ་ར། དེ་ལས་ཏེ་རྒྱལ་པོ་ཟས་གཙང་ཡང་ཏེ་གནམ་མེད་ས་མེད་ཐུགས་མཉེས། དེ་ལས་ཨའོ་ཨིན། གཞོན་ནུ་དོན་ཀུན་གྲུབ་པ་འདི་ཏེ་ང་ཁོ་ལུ་རེ་རེ་ཁོ་གིས་འོང་ཡང་འོང་མས་ཟེར། དེ་ལས་ཨ་ནཱ་ལས་སྦེ་ཏེ་གྲགས་འཛིན་མ་འདི་བཙུནམོ་གཙོ་བོ་སྦེ་ཏེ་གྲགས་འཛིན་མ་གི་ཕྱག་ཞུ་མི་དེ་ལས་ཏེ་འཁོར་ཉི་ཁྲི་དང་བཅས་པ་སྦེ་ཏེ་བཙུནམོ་ཕུལ་ཡི་ཟེར། ད་